ལགས་སོ། སྐུ་གཟུགས་བཟང་པོ་ལགས། ད་ད་རེས་ཏེ་གླིང་གེ་སར་རྒྱལ་པོའི་གི་གསུང་གླིང་གེ་སར་རྒྱལ་པོའི་གི་གཏམ་རྒྱུད་ཏེ་འཕྲོ་མཐུད་དེ་ཏེ་ནཱ་ལས་མར་ཏེ་ཞུ་ནི་འབད་དོ་ལགས། ད་དེ་དང་གཅིག་ཁར་སྦེ་ཏེ་དང་པ་ར་གཏམ་རྒྱུད་འདི་འགོ་མ་བཙུགས་པའི་གི་ཧེ་མ་ཏེ་ལོ་རྒྱུས་ཅིག་ཞུ་བཞག་དགོ་པས་ལགས། ད་ཨ་ནི་ཀི་དེབ་འདི་ཏེ་ད་བར་ཆ་འདི་ཨིན་པས། ཨ་ནི་འགོ་བཙུགས་པའི་སྒང་ལས་ད་ང་བཅས་ར་འཇིག་རྟེན་གྱི་ཏེ་ཕོ་དང་མོ་ཏེ་ཨ་ནི་གཉེན་དང་གྲོགས་དགའཝ་མཐུནམ་ཨ་ནི་ཚུ་གི་བར་ན་ཁོ་གི་དེ་ལས་ད་གཏམ་དང་ལོ་རྒྱུས་དེ་ལས་ལེ་ཤ་འདུག་ལགས། ཏེ་ཨ་ནི་གི་སྐབས་ལུ་ཏེ་ངོ་ཚ་སི་སི་གི་ཚིག་དེ་ལས་ཁམས་ལོག་སི་སི་དེ་ལས་ཚིག་བཙོག་པ་ད་ཨ་ནི་འདི་ཚུ་ཏེ་ཐོནམ་ཨིན་པས་ཟེར་ཞུ་ནི་ཨིན་ལགས། ད་དེ་ནང་ལུ་ཏེ་ད་ལྟོ་ལས་ར་ཏེ་གསལ་བཞག་དགོ་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་དེ་ནང་གི་འདི་ཚིག་འདི་ཏེ་འཇིག་རྟེན་ནང་ལུ་ཏེ་ཡོད་ཚད་ཅིག་སྦེ་སླབ་ནི་མེན་པར་ད་ང་བཅས་ར་ཏེ་མི་གི་སེམས་ཁ་ལུ་དེ་ལས་འདོད་ཆགས་འདི་ཡར་འཕེལ། འདོད་པའི་སེམས་འདི་ཡར་འཕེལཝ་ད་ལུ་ཏེ་ཨ་ནི་གཉིས་ཀྱི་བར་ན་ཁོ་ལུ་རྐྱངམ་ཅིག་སླབ་ནི་གི་བློ་ཨིན་པས། ཏེ་ཁམས་ལོག་སི་སི་འདི་ཏེ་ཨ་ནི་འདི་ཏེ་ང་སླབ་ཆོགཔ་ཅིག་སྦེ་ཏེ་ངེའི་ཁ་ལས་ཐོན་འབད་བ་ཅིན་ཏེ་ད་མི་འདི་ཚུ་གིས་དེ་ལས་ནཱ་ལས་ཕར་ལུ་MP3་འདི་ཚུ་བཟོ་སྦེ་ཏེ་ག་ལས་ག་དེ་ལས་ཕར་ལུ་ག་ལས་གུ་དེ་ལས་ཕར་ལུ་ཏེ་བཀྲམ་བཏང་མི་ངང་ལས་དེ་ལས་ཏེ་ཨོའི་ག་དེ་སྦེ་ཨིན་ན་ཟེར་མི་གི་ཐུགས་བཞེད་གནང་མི་ཐོན་པ་སྲིད་ལགས། ཏེ་ག་དེ་སྦེ་ཨིན་རུང་ད་ནཱ་ཏེ་རྣམ་ཐར་འདི་ནང་ལུ་ཐོན་ཐོན་འདུག། ཏེ་ང་འདི་ནང་ལས་མར་གྱི་རིམ་པ་བཞིན་དུ་ཞུཝ་ད་ལུ་དེ་ལས་ཏེ་དེ་སྦེ་ཐུགས་བཞེད་གནང་ནི་མི་འོང་ཟེར། ཏེ་ག་ཅི་ཟེར་མི་འདི་ཨིན་ན་ཟེར། ཏེ་གཟུགས་ཁ་ལུ་སྟོད་སི་ཤམ་ཐབས་ཟེར་སླབ་མས་སྨོ། སངས་རྒྱས་ཀྱི་ན་བཟའ་བཞེས། ཁ་ལས་ཨ་ནི་བཟུམ་མའི་གི་དེ་ལས་ཏེ་བཙོག་པ་གི་ཚིག་དེ་ལས་ཏེ་ཕོ་མོ་གི་བར་ན་ཁོ་གི་འདོད་ཆགས་ཀྱི་ཚིག་ཏེ་རོགས་ཏེ་བུཚ་དང་བུམོ་གི་བར་ན་ཁོ་ལུ་གི་སླབ་ནི་གི་ཚིག་ཨིན་པས། ཏེ་སླབ་ཆོགཔ་གི་ཏེ་སླབ་དགོཔ་ཅིག་འདུག་ག་ཟེར་མི་གི་ཏེ་ཐུགས་བཞེད་གནང་ནི་ཏེ་སྲིད་ནི་མས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་ནང་ལུ་འདུག་ལགས། ད་ཨ་ནི་འབདཝ་ད་ལུ་ད་ཏེ་ཡར་ལས་མར་གྱི་ཏེ་ད་འཕྲོས་དོན་བཟུམ་ཅིག་སྦེ་དེ་ལས་ཞུ་དོ་ལགས། ད་ཁ་ཙ་ཁ་ཉིནམ་གྱི་ད་འཕྲོ་མཐུད་འདི་ད་ཏེ་དམག་འདི་ཏེ་གླིང་འདི་ཕམ་དོ་བཟུམ་ཅིག་སྦེ་དེ་ལས་སེང་ལྕམ་འབྲུག་མོ་འདི་ཡར་ཧོར་ལུ་འཁྱིད་འགྱོ། རྒྱ་ཚ་ཞལ་དཀར་འདི་དེ་ལས་དམག་ནང་ལུ་ཏེ་གཤགས། ད་ཨ་ནི་སྦེ་དེ་ལས་དམག་འདི་ཨ་ནེམ་ཅིག་སྦེ་འཕྲོ་མཐུད་བཞག་ཡི་སྨོ་ལགས། ད་སེང་ལྕམ་འབྲུག་མོ་འདི་ཏེ་ཧོར་ལུ་དེ་ལས་ཏེ་འཁྱིད་དེ་གི་སྦེ་ཡར་སོ་ཟེར་ཅི་རུང་ར་དེ་ལས་སེང་ལྕམ་འབྲུག་མོ་གི་དེ་ལས་ཏེ་སེང་ལྕམ་ཟེར་སླབ་དགོ་ནི་མས། ད་ནཱ་ལས་མར་ད་ཏེ་ང་བཅས་ཀྱི་རྫོང་ཁ་ནང་ལུ་སེང་ལྕམ་སེང་ལྕམ་ཟེར་སླབ་མས་པ། ད་ཨ་ནི་སེང་ལྕམ་འདི་གི་མནོ་ས་ལུ་ཏེ་ད་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ཕོ་དང་མོ་གི་བར་ན་ཁོ་གི་དེ་ལས་ཏེ་དམ་ཚིག་འདི་ཨིན་པས། ཨ་ནི་ཕོ་དང་མོ་གི་བར་ན་ཁོ་གི་དམ་ཚིག་གི་ལོ་རྒྱུས་འདི་ཨིན་པས། གཅིག་གི་ཁ་ཐུག་ལས། དེ་ལས་གཅིག་གི་ཁ་ཐུག་ལས་གེ་སར་རྒྱལཔོ་འདི་དང་སེང་ལྕམ་གཉིསཔོ་འདི་དེ་ལས་ཏེ་གཅིག་ཁར་ཕྱད་དེ་གི་སྦེ་ཁོང་གཉིས་ད་ལྟོ་གཉིས་ཆ་ར་ལོ་ཆུང་ཀུ་ཨིན་པས། ཏེ་གེ་སར་རྒྱལཔོ་འདི་བྱང་ལུ་བྱོན་མི་སྒང་དགུང་ལོ་15་མས་སྨོ་ལགས། ཏེ་སེང་ལྕམ་འདི་དེ་བ་ཅིག་ཆུང་ཅིག་ཨིན་པས། ད་ཨ་ནི་འབདཝ་ད་ལུ་གཅིག་གིས་གཅིག་ལུ་དགའ་བའི་སེམས་འདི་གནམ་མེད་ས་མེད་ཤུགས་སྦེ་གཅིག་གིས་གཅིག་ལུ་དགའ་བའི་སེམས་འདི་ཡར་འཕེལ་བའི་གི་དུས་ཚོད་ནང་ར་དེ་ལས་ཏེ་གེ་སར་རྒྱལཔོ་འདི་བསྟན་པ་དང་སེམས་ཅན་གྱི་དོན་དག་ལུ་ཏེ་བྱང་ལུ་བྱོན་དགོཔ་ཐལ། ཏེ་སེང་ལྕམ་འདི་ཏེ་གླིང་ལུ་ལུས་སྦེ་ད་ཨ་ནི་གི་བར་ན་ཁོ་ལུ་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་གཉེན་དང་གྲོགས་ཀྱི་བར་ན་ཁོ་གི་ཐ་དམ་ཚིག་འདི་སྟོན་སྡོདཔ་ད་ལུ་རང་དང་རང་གི་སེམས་མཐུན། རང་དང་རང་གི་བར་ན་ཁོ་ལུ་ཐ་དང་དམ་ཚིག་འདི་འགྱུར་བ་མེད་ཟེར་ཅི་རུང་ར་ཏེ་འཕྲལ་གྱི་རྐྱེན་ཨ་ནི་བཟུམ་སྦེ་ལོ་གཅིག་ཕམ་གྱི་སྐབས་ལས་ཕམ་གྱི་སྟབས་བདེ་ཕམ་གྱི་ཧོངས་ལས་སྦེ་ད་ཨ་ནི་བཟུམ་གྱི་གཉེན་གྲོགས་ཀྱི་བར་ན་ཁོ་གི་སྟབས་བདེཝ་དང་མ་བདེཝ་བཙུགས། ལ་ལུ་ཅིག་དེ་ལས་ཏེ་ང་བཅས་ར་གི་ཆོས་ལུགས་དང་ཨ་ནི་ཚུ་གི་སྦེ་སྟབས་བདེཝ་མ་བདེཝ་བཟོ། ལ་ལུ་ཅིག་ང་བཅས་ར་གི་དང་ཕུ་གི་ལམ་ལུགས་སྲོལ་དང་ཨ་ནི་ཚུ་གི་སྦེ་སྟབས་མ་བདེཝ་བཟོ་སྦེ་ཏེ་ལེ་ཤ་ཐོནམ་ཨིན་པས། ད་ལྟོ་ཏེ་གེ་སར་རྒྱལཔོ་དང་སེང་ལྕམ་འདི་བཟུམ་ཅིག་འབད་བ་ཅིན་ཏེ་རོགས་སེང་ལྕམ་འདི་རྗེ་བཙུན་སྒྲོལ་མ་གི་སྤྲུལ་པ་ངོ་མ་ཨིན་པས། དེ་ལས་གེ་སར་རྒྱལཔོ་འདི་ནི་སངས་རྒྱས་ཀྱི་སྤྲུལ་པ་ཨིན་པས། ཏེ་དེ་འབདཝ་ད་ལུ་ཁོང་གཉིས་ཀྱི་བར་ན་ཁོ་གི་ལོ་རྒྱུས་འདི་མ་འོངས་པ་ལུ་ཨ་ནི་ཕོ་དང་མོ་གི་བར་ན་ཁོ་ལུ་ཏེ་དཔེ་སྟོནམ་ཨིན་པས། སྟབས་བདེ་དོ་ཨ་ནི་བཟུམ་ཐོན་པ་ཅིན་གདོང་ལེན་ག་ཅི་བཟུམ་ཅིག་འབད་ནི་ཨིན་ན་ག་དེ་སྦེ་འོང་ག་ཟེར་རང་གིས་མནོ་བསམ་བཏང་ནི་གི་གཞི། ཁོང་གཉིས་ཀྱིས་འདི་དེ་ལས་ཏེ་ང་བཅས་ལུ་དཔེ་སྟོནམ་ཨིན་པས། ད་ང་བཅས་ལུ་མེན་མས། ང་ལུ་མེན་མས་ལགས། ཏེ་ང་ལུ་འདི་ང་འདི་གཉེན་ནི་མ་རྐྱབ། ཆ་ར་ཆ་ཁྱབ་ལུ་གཉེན་རྐྱབ། དེ་ལས་ཨ་ནི་སྦེ་འཇིག་རྟེན་རྐྱབ་སྡོད་མི་འདི་ཚུ་ལུ་ཏེ་དཔེ་སྟོནམ་ཨིན་པས་ཟེར་ཞུ་ནི་ཨིན། ད་ཨ་ནི་སྦེ་འབདཝ་ད་རྣམ་ཐར་དང་དེ་ཚུ་ཉན་མི་གི་སྐབས་ལུ་དེ་ལས་ཏེ་ཨོམ་ཉེཝ་སངས་ནི་སེམས་ཁ་ལུ་སྤྲོ་བ་འབྱུང་ནི་རྐྱངམ་ཅིག་སྦེ་མེན་པར་དེ་ནང་ལས་ཐོན་མི་འདི་གིས་ཨ་ཙི་རེ་སེམས་ཁར་བཞག་སྟེ་གི་སྦེ་ཨ་ཙི་རེ་ཏེ་བརྒྱ་ཆ་བརྒྱ་འདི་ག་ཏེ་ལས་འོང་ནི། ཨ་ཙི་རེ་སེམས་ཁར་བཞག་ཞིན་ན་སྦེ་ལག་ལེན་འཐབ་དགོ་ནི་ཨིན་པས། ཏེ་ད་རིས་ཀྱི་འདི་བཟུམ་ཅིག་འབད་བ་ཅིན་གཙོ་བོ་ཏེ་གཉེན་དང་གྲོགས་ཀྱི་བར་ན་ཁོ་གི་ད་ཨ་ནི་དཀའ་ངལ་འདི་ཚུ་ཐོན་ཐངས་ཏེ་འདི་ཚུ་ལུ་སྟབས་བདེཝ་མ་བདེཝ་སེལ་ནི་འདི་ཚུ་གི་ཨ་ནེམ་ལོ་རྒྱུས་ཏེ་ཧ་ལམ་ཏེ་མངམ་ཐོན་ནི་ཨིན་པས་ལགས། ད་དེ་ལས་ཏེ་ཅིག་ད་སེང་ལྕམ་འདི་དང་གེ་སར་འདི་གི་བར་ན་ཁོ་ལས་གེ་སར་རྒྱལཔོ་གི་བར་ན་ཁོ་ལས་ཏེ་སྟབས་མ་བདེཝ་འདི་ད་ཨ་ནཱ་ལས་ཐོནམ་ཨིན་མས་པ་སྨོ་ཤིག་ལགས། ག་ཅི་ལོ། ཏེ་རུ་ཁོང་གཉིས་འདི་ད་ཏེ་ལོག་ཅི་ར་ཞུ་རུང་འདི་ཨིན་མས་ལགས། སངས་རྒྱས་ཀྱི་བསྟན་པ་གི་དོན་ལུ་དོན་དག་ལུ་སེམས་ཅན་གྱི་བདེ་སྐྱིད་ཀྱི་དོན་དག་ལུ་ཨིན་པས། ཏེ་གཞན་མི་འདི་ཚུ་འདི་ཏེ་དེ་སྦེ་མི་འོང་། རང་གི་སེམས་འདི་རང་གིས་བདག་འཛིན་འབད་མ་ཚུགསཔ་ད་ལུ་ཏེ་ཨ་ནི་སྦེ་འགྱོཝ་ཨིན་པས། ད་དེ་ལས་ཅིག་ང་བཅས་ར་འཇིག་རྟེན་ནང་གི་གཉེན་དང་གྲོགས་འདི་གཅིག་ཁར་མ་སྡོད་པར་ཡུན་རིངམོ་སྦེ་ཁ་བྱལ་ད་ཨ་ནི་སྦེ་ས་སྟོང་ལུས་པ་ཅིན་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན་ཟེར་མི་འདི་ཚུ་གི་དཔེ་སྟོནམ་ཨིན་པས་ལགས། དང་པ་ར་གཉེན་གྲོགས་སྦེ་སྡོམ། ད་སྡོམ་པའི་གི་མཐའ་མ་ལུ་ད་དེ་ལས་ཏེ་སྲིད་ས་ཡུན་རིང་ཆོས་སྡོམ་མ་ད་ལུ་དེ་ལས་ཏེ་འདྲེ་བྱ་མ་ཟ་རི་ཟན་ཆོས་འཁྲུག་ཟེར་ད་ཏེ་གཉེན་དང་གྲོགས་ཀྱི་བར་ན་ཁོ་ལུ་ཏེ་སྟབས་བདེཝ་མ་བདེཝ་འདི་ཏེ་ཐོནམ་འདི་ཆོས་ཉིད་ཨིན་པས། ཏེ་རང་བཞིན་ཨིན་པས། འདི་ཐོན་ར་ཐོན་འོང་ཟེར་ཞུ་ནི། འདི་དཀའ་ངལ་སྦེ་མི་བརྩི་ལགས་ཟེར་རེ། གཅིག་གིས་གཅིག་གི་ཕར་སླབ་ཚུར་སླབ་ཁ་འཐབ་ཚིག་འཐབ་འབད་ཨ་ཙི་རེ་རྒྱག། ཁྲིད་རེ་སྐབས་རང་གི་ལཱ་གི་སྐོར་ལས་རྒྱག་དགོ་པས། ཁྲིད་རེ་སྐབས་རང་གི་ཁམས་འདི་ཚུ་སེམས་ཁམས་འདི་ཚུ་འཁྲུག། དེ་ལས་འབྱུང་བཞི་འདི་ཚུ་འཁྲུག་འོང་། ཨ་ནི་འབདཝ་ད་ལུ་དེ་ལས་ཏེ་བློ་སླབ་དགོ་མ་མནོ་སླབ་རུང་ས་ཁྲ་སྦེ་ཐོན་འགྱོ། ཨ་ནི་འདི་འཇིག་རྟེན་གྱི་རང་བཞིན་ཨིན་མས་པ། ཏེ་ཨ་ནི་ལས་བརྟེན་ཞིན་ན་སྦེ་གཉེན་དང་གྲོགས་ལུ་ཏེ་མི་ཚེ་གཅིག་ཨ་ནི་སྦེ་འགྱོཝ་ཨིན་པས། ཏེ་ཨ་ནི་བཟུམ་འདི་ཚུ་ཡང་ཅིག་ཏེ་རྐྱེན་འདི་ག་ཅི་ལས་ཐོན་ནུག་སྨོ་ཟེརཝ་ད་ལུ་ཕོ་དང་མོ་འདི་གཉེན་སྡོམ་ཚུ་གི་ཤུལ་མ་ལུ་ཐག་རིངམོ་སྦེ་ད་ཨ་ནི་བཟུམ་སྦེ་ས་གོ་བར་ན་ཁོ་ལུ་ཐག་རིངམོ་སྦེ་ད་ཨ་ནི་བཟུམ་སྦེ་ཏེ་ཉིནམ་དང་བདུན་ཕྲག་བརྒལ་དེ་ཁར་ཟླཝ་བརྒལ་ལོ་བརྒལ་སྦེ་ད་ཨ་ནི་སྦེ་སྡོད་པའི་སྒང་ལས་ད་དཔེར་ན་ཏེ་ནཱ་ལས་མར་ཐོན་ནི་ཨིན་པས། གེ་སར་རྒྱལཔོ་འདི་དང་སེང་ལྕམ་གཉིས་ཀྱི་བར་ན་ཁོ་ལུ་སྟབས་མ་བདེཝ་འདི་ཏེ་ག་དེ་སྦེ་ཐོནམ་ཨིན་ན་ཟེར། ད་ཨ་ནི་འདི་ཚུ་ཡང་ང་བཅས་ཀྱིས་ཨ་ཙི་རེ་ཏེ་ཐུགས་ཁར་བསྣམ་དགོ་ནི་ཨིན་པས་ཟེར་ཏེ་དེ་སྦེ་ཞུ་དོ་ལགས། ད་དེ་ལས་ག་དེ་སྦེ་ཨིན་རུང་ད་ཨ་ནི་ནང་ལུ་ཏེ་རྣམ་ཐར་འདི་ཚུ་ནང་ལུ་ཨ་ཙི་རེ་ད་སྟབས་མ་བདེཝ་ཐོན་མི་ལགས། ཨ་ནི་ཡི་གུ་བྲི་མི་གིས་འཛོལ་དོ་ཨིན་ན་མ་པ་ལས་ར་དེ་སྦེ་ཨིན་ན་མ་ཤེས། ད་ཨ་ནི་ཡི་གུ་ཡང་འཛོལ་བཟོ་ལེ་ཤ་འདུག་པ། ད་ཨ་ནི་འབདཝ་ད་ཡར་དང་མར་ཡང་ཨ་ཙི་རེ་དཀྲུག་འགྱོ་འདུག། ད་ཨ་ནི་ནང་ལུ་འབད་བ་ཅིན་ད་སེང་ལྕམ་འདི་ཏེ་ཧོར་ལུ་འཁྱིད་དེ་གི་སྦེ་ལོ་བཞི་དེ་ཅིག་ལང་དོ་ཟེར་ཨིན་པས་ལགས། ལོ་བཞི་དེ་ཅིག་ལང་དོ་ཟེར། ཏེ་དེ་སྦེ་འབད་རུང་ཏེ་གེ་སར་འདི་བྱང་ལུ་བྱོན་ནི་མེད་པས། ཏེ་གེ་སར་འདི་བྱང་ལུ་ར་འདི་ད་སེམས་ཅན་གྱི་དོན་དག་ལུ་ཨིན་ཟེར། དེ་ལས་ཏེ་སེམས་ཅན་གྱི་འགྲོ་དོན་ཨིན་ཟེར། སངས་རྒྱས་ཀྱི་བསྟན་པ་ལུ་ཨིན་ཟེར། བདུད་ཀྱི་སྡེ་འདི་ཚུ་དམ་ལུ་བཏགས་ནི་གི་དོན་དག་ལུ་ཨིན་ཟེར། ད་ཨ་ནི་སྦེ་བཞུགས་པའི་སྒང་ལས་ད་ང་བཅས་ར་འཇིག་རྟེན་ནང་བཟུམ་ཅིག་འབད་བ་ཅིན་རྨགཔ་འདི་གིས་དེ་ལས་ཏེ་རང་གི་ད་ག་ཅི་སྨོ་བཟའ་ཚང་ཨ་ནི་རྒྱབ་ཁར་བཀོ་བཞག་སྦེ་ཏེ་ལོག་ལྟ་ཡང་མེད་མཇུག་ལྟ་ཡང་མེད་ཟེར། ཏེ་ལོ་ཨ་ནི་སྦེ་ཡུན་རིངམོ་སྦེ་སྒང་ལས་ཨམ་སྲུ་འདི་གི་སེམས་ཁ་ལུ་ཡང་མནོ་བསམ་འདྲ་མ་འདྲ་བཏང་ནི་ཨིན་པས་སྨོ་ཤིག་ལགས། དེ་ལས་དེ་བཟུམ་སྦེ་ཕོ་རྒས་འདི་གིས་ཨ་ནི་སྦེ་སྡོད། ཨམ་སྲུ་འདི་གིས་ཨ་ནི་སྦེ་ཡར་སོང་པ་ཅིན་ཕོ་རྒས་འདི་གི་སེམས་ཁ་ལུ་དེ་ལས་ཏེ་མནོ་བསམ་བཏང་ནི་ཨིན་པས། ད་དེ་བཟུམ་སྦེ་ང་བཅས་ར་གིས་ཏེ་དེ་སྒང་ལས་དེ་ལས་ཏེ་ཤིང་ལ་རྡོ་ཡི་ལྷན་པ་ལྟ་བུའི་དུས་ཟེར། ཤིང་ལ་རྡོ་ཡི་ལྷན་པ་ལྟ་བུའི་དུས་ཟེར། ད་ཨ་ནི་རྩ་ལས་སྟབས་མ་བདེ་ལོ་རྒྱུས་མས། དེ་ལས་ཏེ་ཤིང་ལུ་རྡོ་གི་ཏེ་ལྷན་པ་འདི་བཏབ་དགོ་པ་ཅིན་ཤིང་གི་ལྷན་པ་འདི་ཤིང་ར། གོ་ལ་གི་ལྷན་པ་བཏབ་དགོ་པ་ཅིན་གོ་ལ་འདི་ར། ཏེ་གོས་ཆེན་གྱི་ལྷན་པ་གོས་ཆེན་འདི་ར་བཏབ་པ་ཅིན་དྲག་ཨིན་ཟེར་མས། ད་ཨ་ནི་སྒང་ལས་གནམ་མེད་ས་མེད་ཐབས་སྡུག་པའི་གི་ལོ་རྒྱུས་ཨིན་པས། ད་ཨ་ནི་བཟུམ་སྦེ་ཏེ་ཐོནམ་ཨིན་ཟེར་མས། ད་སེང་ལྕམ་འདི་དེ་ལས་ལོ་བཞི་ད་ཨ་ནེམ་ཅིག་ལང་སོང་རུང་ར་དེ་ལས་ཏེ་རྩ་ལས་ཡང་གེ་སར་གྱི་ལོ་རྒྱུས་ཟེར་བ་མེད། བྱོན་ནི་ཟེར་བ་མེད། དེ་ལས་ཡང་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་རྟགས་དང་མཚན་མ་ཟེར་བ་ག་ནི་མེད་པས། དེ་ལས་ལོ་ཨ་ནེམ་བཞི་ལང་མ་ལང་ཅིག་ཏེ་འགྱོ་དོ་ཟེར་ཨིན་པས་ལགས་ཧོར་ལུ། ད་དེ་ལས་ཏེ་སེང་ལྕམ་འདི་གི་སེམས་ཁ་ལུ་གཅིག་གི་ཁ་ཐུག་ལས་མོ་གི་སེམས་འདི་གེ་སར་རྒྱལཔོ་འདི་ལུ་གནམ་མེད་ས་མེད་སེམས་ཤོར་ར་ཤོར། ཏེ་ཁོ་མོ་གི་སེམས་འདི་གེ་སར་རྒྱལཔོ་འདི་ལུ་ཡོད་ར་ཡོད་པའི་གི་དེ་འབད་ནི་འདི་གིས་ ཏེ་གུར་དཀར་རྒྱལཔོ་འདི་དང་གཅིག་ཁར་ལུ་སྡོད་ནི་གི་སྤྲོ་བ་ཟེར་མི་འདི་མོ་གི་སེམས་ཀྱི་གཏིང་ལུ་ཆུང་ཀུ་ཅིག་ར་འོང་ར་མ་བཏུབ་ཟེར་ཨིན་པས་ལགས། ད་ཨ་ནི་འབད་ནི་ལས་མོ་གིས་གུར་དཀར་རྒྱལ་པོའི་གི་གཟིམ་ཅུང་འདི་ནང་ལུ་རྐངམ་ར་བཀལ་མ་བཏུབ་པར་ད་ཨ་ནི་སྦེ་ཁ་ཙ་ཁ་ཉིནམ་ཡར་འགོ་ལས་མོ་གིས་རྗེ་བཙུན་སྒྲོལ་མ་དཔང་པོ་ཨིན་ཟེར་རྗེ་བཙུན་སྒྲོལ་མ་འདི་དེ་ལས་ཏེ་དཔང་པོ་སྦེ་བཙུགས་པའི་ཤུལ་མོ་གི་གཡུས་སྒོ་འདི་གཏོར་ཏེ་གི་སྦེ་འབད་ད་ནི་མ་ཤེས་མོ་དེ་སྦེ་དེ་ལས་མི་འགྱོ་ཟེར་མོ་གིས་ཨ་ནི་སྦེ་དམ་བཅའ་བླངས་ཡི་པ་སྨོ་ཤིག་ལགས། དེ་ལས་དེ་བཟུམ་སྦེ་དེ་ལས་ཏེ་ཅིག་མོ་གིས་གུར་དཀར་རྒྱལཔོ་དང་གཅིག་ཁར་སྡོད་འབདཝ་འདི་ང་རའི་གི་རང་སྲོག་འདི་ཤོར་སོང་རུང་ཁྱད་མེད་ཟེར་མོ་གི་སེམས་ཁ་ལུ་ད་ཨ་ནི་འདུག། ཏེ་ནམ་ར་འབད་རུང་ང་བཅས་ར་གི་སེམས་འདི་གིས་སྐྱོ་བ་ཅིན་སེམས་འདི་སྒྲིང་སྒྲིང་ཡོད་པ་ཅིན་ཏེ་ལུས་དང་ངག་གཉིས་འདི་ཏེ་དེ་གིས་ག་འབད་ས་ཨིན་མས་པ། ད་ཨ་ནི་འབད་ནི་འདི་གིས་སེམས་འདི་སྒྲིང་སྒྲིང་སྦེ་ཏེ་བཟུང་དགོ་ཟེར་གྱི་ལོ་རྒྱུས་འདི་ཚུ་ཨིན་པས། ད་མོ་གིས་ལོ་བཞི་དེ་ཅིག་ད་ཨ་ནི་སྦེ་ར་སྡོད་ཅི་ཟེར་མས། ཏེ་གུར་དཀར་རྒྱལཔོ་འདི་ཏེ་བྱ་ཐབས་ག་ནི་མེད་པས། ད་ཨ་ནི་ཚ་ཚུ་ཅིག་སྦེ་ལུས་སྦེ་འབདཝ་ད་ལུ་ད་ཚར་གཅིག་འབདཝ་ད་ནུབ་གཅིག་གི་དེ་ལས་སེང་ལྕམ་འདི་གི་དེ་ལས་གཉིད་ལམ་ནང་ལུ་དེ་ལས་ཏེ་ཨམ་སྲུ་ང་བཅས་བཟུམ་ཅིག་འབད་བ་ཅིན་ཨམ་སྲུ་གོ་ལ་དཀརཔོ་གྱོན་མི་ཅིག། དེ་ལས་ཨམ་སྲུ་གི་ཁ་དོག་འདི་ཚུ་ཞབས་ཆ་འདི་ཚུ་དཀརཔོ་འབད་མི་ཅིག་འོང་མི་ཤུལ་ཏེ་མོ་གི་རྨི་ལམ་ནང་ལུ་ལུང་བསྟན་བཟུམ་ཅིག་སྦེ་ད་ཨ་ནི་སྦེ་གནང་ཡི་ཟེར་ཨིན་པས་ལགས། རྒྱ་ཚ་ཞལ་དཀར་གྱི་སྐུ་གདུང་འདི་ད་ཨ་ནེམ་ཅིག་ཏེ་ཧོར་གྱི་ས་གོ་ནང་ལུ་དེ་ལས་ཏེ་དམག་རྐྱབ་ས་ལུ་ཏེ་བཀྲོངས་བཀྲོངསམ་འབད་དོ་བ་སྨོ་ལགས་ཤ་ཤ། ད་ཨ་ནི་འབད་ནི་འདི་གིས་སྐུ་གདུང་བཞུགས་སའི་གི་ས་གོ་འདི་གནམ་མེད་ས་མེད་ཅིག་ཏེ་རྒྱས་ཤིང་རྒྱསཔ་ཅིག་ཏེ་རྩིག་མ་ཚུགས་པར་ཨ་ནི་བཟུམ་ཚ་ཚུ་འཇམ་སམ་ཅིག་སྦེ་ད་ཨ་ནི་སྦེ་ཡོད་དོ་ཨིནམ་འོང་ནི་མས། ད་ཨ་ནི་འབད་ནི་འདི་གིས་ནུབ་གཅིག་འབདཝ་ད་ལུ་མོ་གི་ལམ་ནང་ལུ་ཨ་ནི་སྦེ་བུད་མེད་ཨམ་སྲུ་དཀརཔོ་གཟུགས་ཁར་གོ་ལ་དཀརཔོ་གྱོན་མི་ཅིག་ཏེ་འོང་མི་ཤུལ་ད་རྒྱ་ཚ་ཞལ་དཀར་གྱི་སྐུ་གདུང་འདི་ཚ་ཉེ་བཏོན་ཏེ་ར་སྐུ་གདུང་བཞུགས་སའི་སྐུ་གདུང་ཨ་ནི་བཞུགས་ས་འདི་སྐུ་གདུང་འདི་ཚ་ཉེ་བཏོན་ཏེ་ར་སྤོ་ར་སྤོ་དགོ་པས་ཟེར། ག་དེམ་ཅིག་སྦེ་མ་སྤོཝ་བཟུམ་ཅིག་འབད་བ་ཅིན་ཨ་ནི་གི་རྐྱེན་འབད་ཞིནམ་ལས་ང་བཅས་ར་གླིང་དཀར་སྟོད་ལུ་སྟབས་བདེཝ་མ་བདེཝ་ཏེ་ལེ་ཤ་ཅིག་ར་འབྱུང་ནི་ཨིན་པས་ཟེར། ད་ཨ་ནི་འབདཝ་ད་ལུ་ང་བཅས་ར་བླམ་ཨིན་རུང་ཨིན། དཔོན་ཨིན་རུང་ཨིན། ག་ཅི་ཨིན་རུང་ཨིན། ད་ཨ་ནི་གཤགས་སོངམ་ད་ལུ་དེ་གི་སྐུ་གདུང་འདི་མེ་མཆོད་ཕུལ་དགོ་ཟེར་མི་འདི་ཨ་ནི་མས་ལགས། སྐུ་གདུང་མེ་མཆོད་མ་ཕུལ་བར་ད་ང་བཅས་ར་གིས་ཡུན་རིངམོ་ཨ་ནི་སྦེ་བཞག་པ་ཅིན་ད་འདི་ནང་ལུ་ང་བཅས་ཀྱིས་སྐུ་གདུང་ལེགས་ཤོམ་སྦེ་བདག་འཛིན་འབད་མ་ཚུགས། དེ་ནང་ལུ་རྩབ་རྩུབ་གྲབ་གྲིབ་འདི་ཞུགས་པའི་སྒང་ལས་དེ་ལས་བརྟེན་ཏེ་གིས་སྦེ་སྟབས་མ་བདེཝ་འདི་ཨ་ནི་གི་སྐུ་གདུང་འདི་ཡོད་སའི་གི་དེ་ལས་ཏེ་རྒྱལ་ཁབ་འདི་ནང་ར་དེ་ལས་ཏེ་བྱུངམ་ཨིན་མས་པ་ལགས། སྟབས་མ་བདེཝ་འདི། སྐུ་གདུང་འདི་བཞུགས། དེ་ནང་ལུ་ལེགས་ཤོམ་སྦེ་ཚུལ་དང་མཐུན་སྦེ་འབད་ཚུགས་པ་ཅིན་དེ་གི་བྱིན་རླབས་འདི་ཏེ་རྒྱལ་ཁབ་འདི་ནང་ར་ཞུགས་ཞིནམ་ལས་དེ་ལས་ཏེ་དེ་ནང་ལུ་སྟབས་བཀྲ་ཤིས་དང་བདེ་ལེགས་ཀྱི་དཔལ་འདི་ཚུ་ཏེ་ལེགས་ཤོམ་སྦེ་བྱུང་ནི་ཨིན་པས། དཔེར་ན་ང་བཅས་ར་གི་ཞབས་དྲུང་ངག་དབང་རྣམ་རྒྱལ་གྱི་སྐུ་གདུང་དང་ད་ཨ་ནི་པདྨ་གླིང་པ་གི་སྐུ་གདུང་འདི་ཚུ་འབྲུག་རྒྱལ་ཁབ་ནང་ལུ་བཞུགསཔ་ད་དེ་ཚུ་གི་ཏེ་ང་བཅས་ཀྱིས་ཚུལ་མཐུན་སྦེ་བདག་འཛིན་འབདཝ་ད་ལུ་དེ་ཚུ་གི་བྱིན་རླབས་འདི་ང་བཅས་ར་གི་རྒྱལ་ཁབ་ནང་ལུ་ཞུགས་དོ་བཟུམ་ཅིག་ཨིན་པས། ཏེ་འདི་མེན་པར་བླམ་འདི་གིས་བཞགཔ་མས་ཟེར་དེ་གིས་བཞགཔ་མས་ཟེར་ད་རེས་ནངས་པ་དེ་ལས་ཏེ་རང་རང་སོ་སོ་གི་བླམ་འདི་རང་གིས་རྩ་ཆེན་སྦེ་བརྩི་ཞིནམ་ལས་བླམ་ག་ར་གི་དམར་གདུང་སྐུ་གདུང་འདི་ད་ཨ་ནི་སྦེ་བཞག་ནི་རྩིས་རྐྱབ་པ་ཅིན་དེ་ལས་བརྟེན་ཞིནམ་ལས་ཏེ་སྟབས་མ་བདེཝ་ལེ་ཤ་ར་དེ་ལུ་རྒྱལ་ཁབ་ནང་ཐོན་ནི་ཉེན་ཁ་ཡོད་ཟེར་མས། ད་ཨ་ནི་འབད་ནི་འདི་གིས་བླམ་ག་དེམ་ཅིག་རྩ་ཆེ་རུང་སྔོན་གྱི་དུས་ལས་ལུང་བསྟན་དང་འཁྲིལ་ཏེ་གིས་སྦེ་ཨིན་ཅི་མིན་ཅི་བཞག་དགོཔ་རེ་རེ་གཉིས་གཉིས་མ་གཏོགས་ཅིག་ལུ་སངས་རྒྱས་ཁོ་ར་ལས་འགོ་བཙུགས་ཏེ་གིས་སྦེ་སྐུ་གདུང་འདི་ཚུ་དེ་ལས་མེ་མཆོད་ཕུལ་ཏེ་གིས་སྦེ་ར་ད་ཨ་ནི་སྦེ་འབད་དགོ་མི་འདི་རྒྱུ་མཚན་ཨ་ནི་ཨིན་པས་ལགས། དེ་མེན་མི་གི་རེ་རེ་གཉིས་གཉིས་ད་ཨ་ནི་ཞབས་དྲུང་རིན་པོ་ཆེ་དང་ཨ་ནི་ཚུ་གི་སྐུ་གདུང་བཟུམ་སྦེ་བཞག་དགོ་མི་འདི་ཏེ་གནམ་མེད་ས་མེད་ལྷ་དང་བླ་མ་གི་ལུང་བསྟན་ཆོས་སྐྱོང་སྲུང་མ་འདི་ཚུ་གི་ལུང་བསྟན་ཡོདཔ་ལས་བརྟེན་ཏེ་གིས་སྦེ་བཞགཔ་མ་གཏོགས་ཅིག་ལུ་གཞན་ཨ་ནི་མི་དགའ་ཟེར་སླབ་མས། ཏེ་ཨ་ནི་རྒྱ་ཚ་ཞལ་དཀར་གྱི་འདི་ད་ཨ་ནི་སྦེ་བཞག་སྦེ་ཏེ་མ་སྤོ་བར་འབད་བ་ཅིན་དེ་གིས་ལེགས་ཤོམ་སྦེ་བདག་འཛིན་འབད་མ་ཚུགས་པའི་སྒང་ལས་ཕྱག་དང་མཆོདཔ་ཟེར་བ་ཡང་མེད། སྐུ་གདུང་འདི་ཡོད་ས་འདི་ཧོར་གྱི་ས་གོ་ནང་སྦེ། དེ་ལས་ཏེ་ཧོར་གྱི་ས་གོ་ནང་ཚུད་པའི་སྒང་ལས་གླིང་གི་མི་འདི་ཡར་འོང་ནི་མེད། དེ་ལས་ཏེ་ཧོར་གྱི་དེ་ག་དེ་གི་ནང་དེ་གཉིས་ལས་གླིང་དང་ཧོར་འདི་ཏེ་དམག་རྐྱབ་པའི་གི་དུས་ཚོད་ནང་འབད་འབད་ནི་འདི་གིས་ཏེ་ས་གོ་ནང་ལས་ད་ཨ་ནི་སྦེ་ཡར་བལྟ་མ་ཚུགས། ད་ཨ་ནི་སྦེ་འབད་སྒང་ལས་ཏེ་སྐུ་མདུན་ལུ་ཕྱག་དང་མཆོདཔ་ཟེར་བ་ཡང་མེད། ཏེ་དེ་ནང་ལུ་ཏེ་ག་མནོ་སྦེ་ལུས་པའི་སྒང་ལས་ཏེ་སྟབས་མ་བདེཝ་འབྱུང་ནི་མས་ཟེར་མི་གི་ལུང་བསྟན་ཅིག་ད་ཨ་ནི་ཚ་ངེས་བསྟན་མ་སྤོ་བ་ཅིན་ཏེ་གླིང་ལུ་ཨ་ནི་ལས་བརྟེན་ཞིནམ་ལས་སྟབས་མ་བདེཝ་དེ་ལས་ཏེ་འབྱུང་ནི་ཨིན་པས་ཟེར། དོ་རུང་དེ་ར་མ་ཚད་སྐུ་གདུང་འདི་ཨིན་ཅི་མིན་ཅི་སྤོ་ར་སྤོ་དགོ་པས། སྐུ་གདུང་འདི་སྤོ་དགོ་མི་གི་ དེ་ལས་ཏེ་ཁུངས་དང་བརྒྱུད་པ་ཡང་ཏེ་ལེ་ཤ་ཡོད་ཟེར་མི་གི་ལུང་བསྟན་བཟུམ་ཅིག་དེ་ལས་ཏེ་གཉིད་ལམ་ནང་ལུ་སྣང་སྦེ་དེ་ལས་ཨ་ནི་སྦེ་ཏེ་ཡལ་ཡར་སོ་ཡི་ཟེར་ཨིན་མས་ལགས། ད་འདི་དེ་ལས་ཏེ་མོ་ར་སེང་ལྕམ་འདི་དེ་ལས་ཏེ་གཉིད་སད་དེ་གི་སྦེ་གཉིད་ཚོར་ཏེ་གི་སྦེ་ག་ཅི་ཨིན་ན་ཟེར་མནོ་བསམ་བཏང་བཏངམ་ད་ལུ་ཝའི་འདི་ཨ་ནི་ཐུགས་རྗེ་ཅན་མའི་གི་ལུང་བསྟན་ཨིན་པས་སྨ་རེ་ཟེར། ད་ཨ་ནི་སྦེ་ཐུགས་བཞེད་གནང་བའི་ཤུལ་དེ་ལས་ཏེ་དེ་གི་ནངས་པ་དྲོ་པ་ར་དེའི་ཤུལ་ལས་ར་ཏེ་དེ་ལས་ཏེ་ཤན་པ་རྨེ་རུ་རྩེ་འདི་དང་ཐང་རྩེ་གཡུ་འབྲུག་གཉིསཔོ་འདི་དེ་ལས་ཏེ་མོ་གི་དེ་ལས་གཟིམ་ཅུང་འདི་ནང་ལུ་ཤོག་ཟེར་ད་ཨ་ནི་སྦེ་ཏེ་བརྡ་ཅིག་བཏང་ཡི་ཟེར་ཨིན་པས་ལགས། ད་དེ་ལས་མོ་ར་ཡང་གནམ་མེད་ས་མེད་ཐུགས་ཀྱི་སྤྲོ་བ་དང་བཅས་པའི་གི་ཐོག་ལས་སྦེ་ཏེ་ལྷ་དང་བླ་མ་འདི་ཚུ་ལུ་གསོལཝ་བཏབ། དེ་ལས་ཏེ་རྟེན་གྱི་སྐུ་མདུན་ལུ་དེ་ལས་ཏེ་གསོལ་མཆོད་འདི་ཚུ་ཕྱག་དང་མཆོད་པ་འདི་ཚུ་མ་བཏུབ་བཏུབ་སྦེ་ཕུལ། ད་ཨ་ནི་སྦེ་འབད་ཚར་ཡོད་ཅིན་ད་དེ་ལས་ཁོང་དེ་ལས་ཏེ་ཐང་རྩེ་གཡུ་འབྲུག་དང་དེ་ལས་ཏེ་ཤན་པ་རྨེ་རུ་རྩེ་གཉིས་དེ་ལས་ཏེ་ཀྲིག་ཀྲི་སེང་ལྕམ་གྱི་སྐུ་མདུན་ལུ་ཏེ་དེ་སྦེ་ལྷོད་ནུག་ཟེར་ཨིན་པས་ལགས། ད་དེ་ལས་ཏེ་ལོ་རྒྱུས་ཕར་ཚུར་ཞིབ་ཞིབ་སྦེ་ཏེ་ཕར་དང་ཚུར་སླབ། དེ་ལས་ཏེ་ཁོང་གཉིས་ཏེ་སེམས་ཀྱི་གཏིང་ལུ་གླིང་དཀར་སྟོད་ལུ་དགའཝ་ཨིནམ་གེ་སར་རྒྱལཔོ་ལུ་དད་པ་ཡོདཔ་དམ་པའི་གི་ཆོས་ལུ་དད་པ་ཡོདཔ་འདི་སེང་ལྕམ་འདི་གིས་ཧ་གོ་ཡི། ད་ཨ་ནི་འབད་ནི་འདི་གིས་ཏེ་ཁོང་གཉིས་ཀྱིས་ཐབས་ཤེས་ཀྱི་ཐོག་ལས་སྦེ་ཏེ་སེང་ལྕམ་འདི་ལུ་དཀའ་ངལ་བྱུང་མ་བཅུག་པར་ད་ཨ་ནི་སྦེ་ཏེ་འདི་ཐབས་ཤེས་བཏོན་ཏེ་ར་ཨ་ནི་སྦེ་ཏེ་བཞག་དོ་ཨིནམ་འོང་ནི་མས། ཏེ་དེ་མེན་པ་ཅིན་ཏེ་ཡར་ལུ་ལོག་མ་ལྷོད་སྡོད་པའི་སྒང་ལས་ཏེ་སྟབས་མ་བདེཝ་ལེ་ཤ་ཐོན་ནི་ཨིན་མས་སྨོ་ལགས། ད་ཨིན་རུང་ར་ད་དེ་ལས་ཏེ་ཨ་ནི་སྦེ་ཏེ་ཡུན་རིངམོ་གི་བར་ན་ཁོ་ལུ་ཏེ་སྟབས་མ་བདེཝ་མ་ཐོན་པར་ཐབས་ཤེས་ཀྱིས་སྟབས་མ་བདེཝ་ཏེ་ཨ་ཙི་རེ་འདི་ལོས་ཐོན། ཏེ་ཨིན་ན་གི་རྒྱལཔོ་འདི་གུར་དཀར་རྒྱལཔོ་ཨིན་མས། གུར་དཀར་རྒྱལཔོ་གིས་སླབ་མི་འདི་ཏེ་མོ་གིས་ཉན་མ་བཏུབ་ད་ལུ་ཏེ་མོ་གིས་ཕྱག་གཞན་དང་གཞན་འདི་ག་ཅི་ར་ཞུ་རུང་ར་ད་ང་བཅས་དང་མོ་གི་བར་ན་ཁོ་གི་ལུས་ཀྱི་འབྲེལ་བ་འདི་ཏེ་མོ་གིས་ཐ་དམ་ཚིག་སྟོན་པའི་གི་ཁུངས་སྦེ་རྩ་ལས་ར་ད་ཨ་ནི་སྦེ་མ་ཐར་བར་ཡོད་དོ་མས། ཏེ་ག་དེ་སྦེ་ཨིན་རུང་ར་ད་ཨ་ནི་གི་སྐབས་ལུ་ད་མོ་གིས་ད་ལོ་རྒྱུས་འདི་རྒྱ་ཚ་ཞལ་དཀར་གྱི་སྐུ་གདུང་འདི་སྤོ་ནི་གི་ལོ་རྒྱུས་འདི་ཚུ་དེ་ལས་ཏེ་སླབ་ནི་འདི་ཏེ་གླུ་སྦེ་མ་བཏང་མས། ད་ང་བཅས་ར་བཟུམ་ཅིག་འབད་བ་ཅིན་གཞན་དེ་བཞིན་ཨ་ནི་སྦེ་དེ་གི་སྐབས་ལུ་དུས་ཚོད་དེ་གི་སྐབས་ལུ་ཏེ་ག་ར་ཨ་ནི་སྦེ་གླུ་བཏང་སྦེ་འབད་ཡི་སྲོལ་ཡོད་དོ་མས། ད་ཨ་ནི་སྦེ་མ་འབད་བར་སྦེ་དེ་ལས་ཏེ་ཨ་ནི་སྦེ་ཏེ་ཕྲང་ཕྲང་ས་ར་ང་བཅས་ར་བཟུམ་ཅིག་འབད་བ་ཅིན་བློ་སླབ་པའི་གི་ཚུལ་གྱིས་སྦེ་ར་ད་ཨ་ནི་སྦེ་འབད་ཞིནམ་ཏེ་ལོ་རྒྱུས་འདི་ཚུ་དེ་ལས་ཏེ་མོ་གིས་ཆ་ཚང་སྦེ་ད་ཨ་ནི་སྦེ་ཏེ་རྒྱ་ཚ་ཞལ་དཀར་གྱི་སྐུ་གདུང་འདི་ད་ཨ་ནི་ལས་སྤོ་ཞིནམ་སྦེ་ས་གོ་གཞན་ཁ་ལུ་བསྐྱལ་དགོ་པའི་གི་ལོ་རྒྱུས་འདི་ཚུ་ཏེ་ཆ་ཚང་ཅིག་ད་ཨ་ནི་སྦེ་ཐང་རྩེ་གཡུ་འབྲུག་འདི་དང་ཤན་པ་རྨེ་རུ་རྩེ་གཉིས་ལུ་ད་ཨ་ནི་སྦེ་གསུངམ་ད་ལུ་དེ་ལས་ཏེ་ཁོང་གཉིས་ཆ་འདི་གིས་སྦེ་ཁོང་གཉིས་ཀྱིས་ཏེ་དེ་སྦེ་ཏེ་ལན་འདི་དེ་སྦེ་ཞུ་ཡི་ཟེར་ཨིན་པས། ད་ཁྱོད་ར་གིས་གསུངས་མི་གི་ཚིག་འདི་ལྷག་ཆད་ག་ནི་མེད་པར་ང་བཅས་ཀྱིས་གུར་དཀར་རྒྱལ་པོའི་གི་སྙན་ལུ་ཐོས་ཚུགསཔ་སྦེ་ར་ཞུ་གེ་ཟེར། ད་དེ་འབདཝ་ད་ལུ་དེ་གི་འབྲས་བུ་འདི་གྲུབ་འབྲས་འདི་ཏེ་ཁྱོད་ར་གིས་ཐུགས་བཞེད་གནང་དོ་བཟུམ་སྦེ་ཏེ་ག་དེ་སྦེ་ཐོན་ཚུགས་ག་འདི་ཏེ་ང་བཅས་ཀྱིས་ཞུ་ནི་མེད་ཟེར། ཨིན་རུང་ར་ང་བཅས་ཀྱི་ཁ་ཐུག་ལས་ཁྱོད་ཀྱི་རྒྱབ་སྐྱོར་ད་ལྟོ་ཚུན་ཚོད་ཕུལ་ཏེ་ར་ཡོད། ནཱ་ལས་ཕར་ད་ཏེ་ག་དེ་འབད་ཚུགས་ཚུགསཔ་ག་དེ་ཕྱག་ཞུ་ཚུགས་ཚུགསཔ་ང་བཅས་ཀྱིས་རྒྱབ་སྐྱོར་འབད་ནི་གི་ཁས་བླངས་ཨིན་ཟེར། སེམས་ཀྱི་གཏིང་ལས་དེ་སྦེ་ར་ཡོད་ཟེར། ད་ཨ་ནི་སྦེ་ཏེ་འབད་ཞིནམ་དེ་ལས་ཁོང་གཉིས་ཏེ་ལོག་སྟེ་གི་སྦེ་འབད་ཞིནམ་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་དོ་རུང་བཞེས་ནི་བཅའ་ནི་གི་ཇ་དང་ཆང་ཞོ་དང་ག་ཅི་ར་ཨིན་ཟེར་ཅི་རུང་ར་བཞེས་ནི་བཅའ་ནི་འཐུང་ནི་འདི་ཚུ་ག་ར་ཚར་སྦེ་འབད་ཞིནམ་དེ་ལས་ཏེ་ཁོང་གཉིས་དེ་ཚེ་ར་ལོག་སྟེ་གི་སྦེ་ཧོར་གུར་དཀར་རྒྱལ་པོའི་གི་ཕོ་བྲང་གི་ཁ་ཐུག་སོང་ཡི་ཟེར་ཨིན་པས་ལགས། ད་ཧོར་གུར་དཀར་རྒྱལ་པོའི་གི་ཕོ་བྲང་འདི་ལུ་དེ་ལས་ཏེ་ཕོ་བྲང་གཅིག་ལུ་མིང་གསུམ་སྦེ་ཡོད་ཟེར་སླབ་མས། ཏེ་དཀར་མོ་རྩེ་གདོང་ཟེར་སླབ་ཨིན་ཟེར་མས། དེ་ལས་གཉོས་རི་ཁྲབ་རྫོང་ཟེར་སླབ་ཨིན་ཟེར། ཡར་གཟིགས་ཁ་དམར་ཟེར། ད་ཨ་ནི་སྦེ་ཏེ་ཕོ་བྲང་གཅིག་ལུ་མིང་གསུམ་ཨ་ནི་སྦེ་ཐོབ་སྟེ་ཡོད་ཟེར་མས། ད་ཨ་ནི་གི་ཕོ་བྲང་འདི་གི་ནང་ན་ལུ་དེ་ལས་ཏེ་དེ་ནང་ལུ་འཛོམས་དགོ་མི་མི་འདི་ཚུ་ག་ར་འཛོམས། རྒྱལཔོ་ཨིན་རུང་བློན་པོ་ཨིན་རུང་བ་དུར་ཤན་པ་ད་ཨ་ནི་འདི་ཚུ་ཏེ་འཛོམས་ས་ལུ་ཏེ་གུར་དཀར་རྒྱལཔོ་གུར་ནག་རྒྱལཔོ་མགར་ཆོས་དར་རྒྱལཔོ་ཟེར་ཏེ་སྟོབས་ཆེན་གླང་པོ་ཁྲ་འབར་བ་དུར་ཁྱུང་ལ་སྨུག་པོ་ཨ་ནི་ཚུ་གིས་གཙོས་པའི་གི་ཏེ་དེ་ནང་ལུ་ཏེ་ང་བཅས་འབད་བ་ཅིན་ཚོགས་འདུ་ཞལ་འཛོམས་ནང་ལུ་འཛོམས་དགོ་མི་འདི་ཚུ་ག་ར་དེ་ལས་ཏེ་འཛོམས་ཚརཝ་ད་ལུ་དེ་ལས་ཤན་པ་རྨེ་རུ་རྩེ་འདི་གིས་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ཕྱག་དབང་བཟུམ་ཞུ་ནི་བཅའ་ནི་གི་དོན་དག་ལུ་དང་པ་ཏེ་ཕྱག་རྒྱལཔོ་འབད་བ་ཅིན་ཕྱག་འཚལ། ད་ཨ་ནི་སྦེ་འབད་ཞིནམ་ཏེ་ཤན་པ་རྨེ་རུ་རྩེ་གི་ལོ་རྒྱུས་ཅིག་ཞུ་ནི་གི་ཏེ་གླུ་འདི་ དེ་ལས་དེ་སྦེ་བཏང་ཡི་ཟེར་ཨིན་པས་ལགས། ད་ལྷ་མཁྱེན་ནོ་ཐེ་རང་དཀར་ནག་ཁྲ། གུར་དཀར་རྒྱལ་པོའི་དབུ་འཕང་བསྟོད་ཟེར་ཨིན་པས་ལགས། ད་ཐེའུ་རང་དཀར་ནག་ཁྲ་གསུམ་མཁྱེན་ཟེར་སླབ་མས། དཔོན་གུར་དཀར་རྒྱལ་པོའི་དབུ་འཕང་འདི་དགུང་ལུ་བསྟོད་པར་ཤོག་ཅིག་ཨིན་ཟེར་སླབ་མས་ལགས། ཧོར་སེར་བསྟན་པའི་གཡོ་མི་ཚུགས། སྡང་དགྲ་ཡི་ཆམ་ལ་འབེབས་པར་མཛོད་ཟེར་མས། ཧོར་གྱི་རྒྱལ་ཁབ་འདི་གི་བསྟན་སྲིད་འདི་འགྱུར་བ་མེད་པ་སྦེ་གཡོ་བ་མེད་པ་སྦེ་གཞི་སྒྲིང་སྒྲི་སྦེ་ཚུད་བཅུག་ཟེར། སྡང་དགྲ་ཡི་བྱང་ཕྱད་འདི་ཚུ་ཆམ་ལ་ཕབ། ལྷག་འགྱུར་མེད་པར་བཟོ་བཅུག་ཟེར། ད་ས་འདི་ཨ་ཆེན་ཧོར་གྱི་ཡུལ་ཟེར་དེ་ནི་བཤད་པ་རྐྱབ་ཨིན་པས། ད་སྐྱེ་གསུམ་རྒྱལ་པོའི་ཕོ་བྲང་ནི། སྨིན་རི་འབུམ་པའི་ཁྲབ་རྫོང་། ལྟེ་བ་མི་འགྱུར་རྡོ་རྗེ་གདན་ཟེར། འདུན་ས་ནམ་མཁའ་བཀོད་པ་ཞེས་ཟེར། ཨ་ནི་སྦེ་ད་ཕོ་བྲང་འདི་གི་བཤད་པ་ལྷ་ཡི་དབང་པོ་བརྒྱ་བྱིན་གྱི་གནམ་གྱི་ཁང་བཟང་འདི་ལུ་ཏེ་འགྲན་ཟླ་འབད་ཚུགས་མི་གི་ཏེ་ཕོ་བྲང་ཨིན་ཟེར་སླབ་མས། དེ་ནང་བཞུགས་མི་གི་ཕོ་བྲང་འདི་གི་ནང་ན་ལུ་གསེར་ཁྲི་རྔམ་ཆེན་གྱི་གོང་གནོན་མི་གུར་དཀར་རྒྱལཔོ་འདི་བཞུགས་ཡོད་ཟེར། ད་དེ་གི་འོག་ལས་མར་དེ་ལས་ཏེ་དཔོན་ཆེན་མི་བཟང་ཤན་རྒྱལ་བ་དུར་ཁྲི་དང་འབུམ་གྱིས་བསྐོར་ཏེ་གི་སྦེ་བཞུགས་ཡོད་མི་ཆ་ཁྱབ་དེ་ལས་སྙིང་གི་དབང་པོ་འདི་གཞན་ཁར་མ་ཡེངས་པར་ཏེ་ད་རིས་ཤན་པ་ང་ལུ་གསན་ད་ཟེར་ཨིན་པས་ལགས། ད་དེ་ནང་ལུ་ཏེ་དོན་ཏེ་གལ་ཆེན་གྱི་ལོ་རྒྱུས་ཏེ་དེ་སྦེ་ཞུ་ནི་ཡོད་ཟེར། ད་ཤན་ལྕམ་འབྲུག་མོ་འདི་གིས་ད་ལོ་རྒྱུས་ཏེ་ཨ་ནི་སྦེ་ཞུ་དེས་ཟེར། ད་རྒྱ་ཚ་ཞལ་དཀར་འདི་ད་ཨ་ནི་སྦེ་དེ་ལས་ཏེ་ཧོར་གྱི་དང་གླིང་གི་དམག་གི་བར་ན་ཀོ་ལུ་ད་ཨ་ནི་སྦེ་དེ་ལས་གཤགས་སོ་ཡི་ཟེར། ཏེ་དེ་ནང་ལུ་དེ་ལས་ཏེ་གཤགས་སོ་ཟེར་ཅི་རུང་ར་དེ་ཁ་ལུ་གི་ཁོ་རའི་གི་གདུང་འདི་ཚུ་བཞུགས་སའི་གི་དེ་ལས་ཏེ་འདི་ཚུ་དེ་ལས་ལེགས་ཤོམ་ཅིག་འབད་མ་ཚུགས་ཟེར། ད་དེ་ནང་ལུ་དམག་ནང་འབད་ནི་འདི་གིས་ས་གཞི་འདི་ཚུ་ལུ་དེ་བཞིན་དེ་བཞིན་ལྷ་ཁང་བཞེངས་ཁྱིམ་འདི་ཚུ་རྐྱབ་འབདཝ་ད་ལུ་དེ་ལས་ཏེ་ས་བླངས་ཟེར། ས་གི་ལྟ་ཅིག་འབད་ས་བླངས་ཨ་ནི་ཚུ་འབད་དགོ་པས། དེ་ཚུ་ཡང་ག་ནི་འབད་མ་ཚུགས། ཏེ་ཚུལ་ཁྲིམས་ག་ནི་མ་འབད་བར་འཚབ་འཚུབ་དང་དེ་ལས་ཕི་ནང་གི་དེ་ལེགས་ཤོམ་ཅིག་ག་ནི་མ་འབད་བར་ད་ཨ་ནི་སྦེ་འབད་བཞག་པས། ཏེ་ཕི་ནང་གི་ས་ཁྲ་འདི་ཚུ་དེ་ལས་ཏེ་ངན་པ་ཁ་ལུ་ཕོག་སྟེ་གི་སྦེ་འབད་ཞིནམ་ད་དེ་གི་རྐྱེན་གྱིས་སྦེ་དེ་ལས་ཏེ་རྒྱ་གར་གྱི་མི་རྒྱ་གར་སྟོད་རྒྱ་ནག་དེ་ལས་ཏེ་ཧོར་གྱི་རྒྱལ་ཁབ་དེ་ལས་གླིང་དཀར་སྟོད་ཨ་ནི་འདི་ཚུ་ལུ་གནོདཔ་མ་ཚད་འཛམ་བུ་གླིང་གི་རྒྱལ་ཁབ་འདི་ཚུ་ནང་ལུ་དེ་ལས་ཏེ་གནོད་ནི་གི་ཉེན་ཁ་འདུག་ཟེར། ད་ཨ་ནི་དེ་ལས་ཏེ་ལྷ་དང་མི་འདི་ཚུ་གིས་ལོ་རྒྱུས་ཨ་ནི་སྦེ་སླབ་ཨིན་པས་ཟེར། ད་དེ་འབད་ནི་འདི་གིས་ཏེ་འདི་ལས་བརྟེན་ཞིནམ་སྦེ་ག་ཏེ་ལུ་གནོདཔ་ཨིན་པ་ཅིན་ད་ཨ་ནི་རྒྱ་ཚ་ཞལ་དཀར་གྱི་གདུང་བཞུགས་སའི་གི་སྐུ་གདུང་བཞུགས་སའི་གི་ས་གོ་འདི་སྤོ་ཞིནམ་སྦེ་དེ་ལས་ཏེ་གཞན་ཁར་བསྐྱལ་ད་པ་ཅིན་ཏེ་དྲག་ནི་མས་ཟེར་གྱི་ལོ་རྒྱུས་ཅིག་ཏེ་དེ་སྦེ་ཞུ་དེས་ཟེར། ད་དེ་ག་ཏེ་སྤོ་འོང་ནི་མས་ཟེར་བ་ཅིན་ཧོར་གྱི་ས་ཆ་ནང་མ་ཡིན་པར་རྒྱ་ཚ་ཞལ་དཀར་ཟེར་མི་འདི་གླིང་གི་མི་ཨིན་པས། དེ་གི་གདུང་དང་འདི་ཚུ་ང་བཅས་ཧོར་གྱི་རྒྱལ་ཁབ་ནང་བཞག་དགོཔ་ར་མིན་འདུག། ད་ཨ་ནི་ཧོར་གྱི་ས་ཆ་མེན་པའི་གི་དེ་ལས་ཏེ་བྱང་གི་ལུང་པ་དེ་ལས་ཏེ་ཁ་ཐུག་ལུ་ཏེ་དེ་ནང་ལུ་ག་གིས་མ་འོང་མི་གི་ས་ཆ་ཡོད་དོ་མས། ཨ་ནི་ནང་ལུ་བྱང་ལུང་གསུམ་ཆུ་ཕྲན་ཟེར་ཏེ་ང་བཅས་བཟུམ་ཅིག་འབད་བ་ཅིན་ཏེ་དེ་ནང་ལུ་མི་གི་རྩ་ལས་མེད་པའི་གི་ས་གོ་སྟོངམ་ཡོད་དོ་མས། ཨ་ནི་འདི་ཚུ་ནང་ལུ་སྤོ་བ་ཅིན་ལེགས་ཤོམ་ཨིན་ནི་མས་ཟེར། ད་འདི་ཚུ་ལུ་ག་དེ་སྦེ་འབད་ནི་ཨིན་ན་ཟེར། ད་འདི་ཚུ་སྤོ་བ་ཅིན་ཏེ་གནང་བ་གནང་ནི་ཨིན་ན་ཟེར། ཏེ་སྤོ་བ་ཅིན་དེ་ནང་ལུ་ལཱ་འབད་དགོཔ་ལེ་ཤ་ཐོན་འོང་ཟེར། ད་དེ་ནང་གི་དེ་ལས་ལཱ་འབད་མི་གི་མི་ང་བཅས་ཀྱིས་ནཱ་ལས་བཏང་ནི་ཨིན་ན་བཞག་ནི་ཨིན་ན་ཟེར། བཏང་པ་ཅིན་མི་མང་ཤོས་ག་དེ་སྦེ་བཏང་ནི་ཨིན་ན་ཟེར། ཏེ་དེ་ནང་ལུ་སྤོ་དོ་རུང་དེ་ནང་ལུ་གསརཔ་བཞེངས་མི་སྒང་ལས་དེ་ནང་ལུ་ད་དོ་རུང་དགོ་པའི་གི་ཅ་ལ་ད་ཨ་ནི་འདི་ཚུ་ལེ་ཤ་དགོཔ་ཨིན་པས། ད་འདི་ཚུ་ག་དེ་སྦེ་འབད་ནི་ཨིན་ན། ད་རིས་རྒྱལཔོ་ཁྱོད་ཀྱི་ཁ་ཐུག་ལས་བཀའ་ཡི་གནང་བ་ག་དེ་སྦེ་གནང་ནི་ཨིན་ན་ཟེར། ད་དེ་ནང་ལུ་དེ་ལས་ཏེ་ལཱ་འབད་མི་དེ་ལས་ཏེ་ད་བཞེངས་པ་ཅིན་སྦོམ་ཤོས་ག་ཅི་བཟུམ་ཅིག་བཞེངས་ནི་ཨིན་ན། ག་དེ་སྦེ་འབད་ནི་ཨིན་ན། དེ་ལས་ག་དེ་སྦེ་འབད་ནི་ཨིན་ན། རྒྱུ་ག་ཅི་ལས་བཏང་ནི་ཨིན་ན། དེ་ཚུ་འདི་ག་ར་རོགས་སེང་ལྕམ་འབྲུག་མོ་མོ་ར་གིས་ཧ་གོ་ཡི་ཟེར། སེང་ལྕམ་འབྲུག་མོ་གིས་ཤེས་པས་ཟེར། སེང་ལྕམ་གྱིས་ཧ་གོ་ཡི་ཟེར། ད་གཙོ་བོ་འདི་རྒྱལཔོ་ཁྱོད་ཀྱི་ཁ་ཐུག་ལས་དེ་ལུ་གནང་བ་གནང་ནི་ཨིན་ན་མེན་ན་ཟེར། ད་ཨ་ནི་ཅིག་དེ་ལས་ཏེ་ཞུ་གནང་ཟེར་གྱི་ཏེ་ལོ་རྒྱུས་ཏེ་ཞུཝ་ཨིན་པས་ཟེར། ད་ཨ་ནི་ལཱ་འབདཝ་ད་ལུ་དེ་ལས་ཏེ་རྒྱལཔོ་ཁྱོད་རའི་གི་ཐུགས་ལུ་དོགས་པ་མེད་པ་ཅིན་ཏེ་ཁོང་ར་འབད་ར་འབད་བཅུག་ཟེར། གལ་སྲིད་རྒྱལ་པོའི་གི་ཐུགས་ལུ་དོགས་པ་ཡོདཔ་བཟུམ་ཅིག་འབད་བ་ཅིན་ད་དེ་ནང་ལུ་དེ་ལས་ཏེ་དམག་དགའ་ས་དམག་ར་བཏང་ཟེར་སླབ་མས། དམག་དཔོན་དགའ་ས་དམག་དཔོན་ར་བཏང་སྟེ་གི་སྦེ་དེ་ལས་ཁོང་གི་སྲུང་སྐྱོབ་འདི་ཏེ་མ་བཏུབ་བཏུབ་སྦེ་དེ་ལས་ཏེ་མཛད་དེ་གི་ར་བཀའ་དྲིན་བསྐྱང་ཟེར། ང་བཅས་ལུ་བཀའ་གནང་རུང་ང་བཅས་ཀྱིས་ཕྱག་ཞུ་ནི་ཨིན་ཟེར། ད་འདི་ལུ་གནོད་པ་ཡོད་པ་ཅིན་ གནོད་པ་བཟློག་ནི་གི་ཏེ་གཏོར་མཆོད་འདི་ཚུ་དང་ད་ཨ་ནི་འདི་ཚུ་རིམ་གྲོ་འདི་ཚུ་ཏེ་མ་བཏུབ་བཏུབ་སྦེ་ཏེ་འབད་བ་ཅིན་དྲག་ཟེར། ཏེ་ནད་ལུ་ཕན་མི་གི་སྨན་ཨིན་ཟེར་མས་ལགས། དེ་ལས་ཏེ་གདོན་ལུ་ཕན་མི་གི་གདོན་ཆེན་ཨིན་ཟེར་མས། གཏོར་ཆེན་ཨིན་ཟེར་མས། ཨ་ནི་འབད་བའི་སྲོལ་འདི་ག་ཏེ་ལུ་ཡོད་ཟེར་སླབ་མས། རང་ལ་དབང་བའི་ས་ཆ་འདི་དེ་ལས་རང་ལུ་དེ་ལས་ཏེ་རྒྱུ་ཡོད་ཟེར་སླབ་མས། རང་ལ་དབང་བའི་གི་ས་ཆ་འདི་རང་གིས་རྒྱུ་ལེན་རང་གིས་ཀྲིག་ཀྲི་སྦེ་མ་འབད་བ་ཅིན་དེ་ལས་ཏེ་ཆང་གིས་ར་བཟི་དོ་བཟུམ་གདོན་གྱིས་བཟི་དོ་བཟུམ་སྦེ་ལྐུགས་པ་བཟུམ་སྦེ་ག་ནི་སླབ་ནི་མེད་པར་སྡོད་པ་ཅིན་དེ་མི་ཨིན་ཟེར་སླབ་པས། ཏེ་དུད་འགྲོ་དང་ཁྱད་པར་ག་ནི་མེད་ཟེར་མས། དེ་འབད་ནི་འདི་གིས་ཨིནམ་ཨིནམ་དང་མེནམ་མེནམ་འདི་ཐག་བཅད་དེ་གི་སྦེ་མགུ་དང་མགུ་ལས་ར་ད་ཨ་ནི་སྦེ་འབད་བ་ཅིན་ཏེ་དྲག་འོང་ཟེར། ད་ང་བཅས་གཉིས་ཀྱི་བསམ་པའི་གི་དོན་ལུ་བཟུམ་ཅིག་འབད་བ་ཅིན་ཏེ་ད་དེ་ནང་ལུ་ཐག་བཅད་དེ་གི་སྦེ་ཏེ་བཀའ་གནང་འོང་ཟེར་མནོ་བའི་གི་རེ་བ་ཡོད་ཟེར། ག་དེ་སྦེ་གནང་ནི་ཨིན་ན་གུ་དེ་སྦེ་གནང་ནི་ཨིན་ན་རྒྱལཔོ་ཁྱོད་རའི་གི་ཐུགས་ར་མཁྱེན་ཟེར། ང་བཅས་ཀྱིས་ག་ནི་ཞུ་ནི་མེད་ཟེར། ད་སེང་ལྕམ་གྱིས་ཞུ་མི་འདི་ནཱ་རྒྱལ་པོའི་སྙན་ལུ་སྙན་གསན་ཕབ་དོ། རྒྱལ་པོ་གིས་བཀའ་གནང་མི་འདི་ཏེ་ང་བཅས་ཀྱིས་སེང་ལྕམ་ལུ་ཏེ་ཞུ་ནི་ཨིན་ཟེར། ད་ཨ་ནི་ག་དེ་སྦེ་ཨིན་ཟེར་ཅི་རུང་ར་རྒྱལཔོ་གིས་དེ་ལས་ཏེ་ཐུགས་རྗེ་ལེགས་ཤོམ་སྦེ་གནང་ཟེར་སླབ་མས་ལགས། ང་བཅས་ར་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་སླབ་མས་ལགས། འབད་མ་ཚུགས་མི་གི་མི་འདི་ལུ་ཚ་ཁ་མ་ཆོད་མི་གི་མི་རང་ལུ་བལྟ་སྟེ་གི་སྦེ་མགུ་སྟོན་རང་ལུ་བལྟ་སྟེ་གི་སྦེ་བློ་གཏད་དེ་འོང་མི་གི་མི་འདི་ལུ་ཕར་ད་རྡོ་བ་སྒྲིལ་ནི་མི་འོང་ཟེར། ཨ་ནི་འདི་ཚུ་གི་ལག་པ་ཤེད་ཡར་འཐེན། དེ་ལས་ཏེ་སྣ་ཁྲིད་འབད་ཞིནམ་ལས་དེ་ལས་དེ་གི་ལམ་སྟོན་འབད་ཞིནམ་ལས་དེ་ལས་མི་འདི་ད་ང་བཅས་ད་རེས་ནངས་པ་བཟུམ་རང་མགོ་རང་འདྲོངས་ཟེར་སླབ་མས། ཨ་ནི་སྦེ་ཡར་འཐེན་དགོ་ཟེར་ལགས། ཏེ་ཨ་ནི་རང་ལུ་རེ་བ་བསྐྱེད་འོང་མི་མི་འདི་གིས་རེ་ཐག་ཆད་བཅུག་ནི་མི་འོང་ཟེར། རེ་བ་འགྲུབ་དགོ་ཟེར་ཨ་ནི་སྦེ་སླབ་ནི་ཡོད། ད་དེ་མེན་པར་གནམ་མེད་ས་མེད་རང་གི་ལྟག་ལས་མར་མནན་ནི་ཟེར། ད་ལྟོ་རྒྱལ་ཁབ་སྐྱོང་མི་གི་ལོ་རྒྱུས་མས་པ་ཏེ་སྨོ་ཤིག་ལགས། ཨ་ནི་འབད་ནི་འདི་གིས་ལྟག་ལས་མར་མནན་ནི་ཟེར་དྲག་ཤུགས་བསྐྱེད་དེ་གི་སྦེ་ངོ་ལོག་རྐྱབ་འོང་མི་ཡོད་པ་ཅིན་ཨ་ནི་བཟུམ་འབད་བ་ཅིན་ཡར་མགུ་འབུར་བཅུག་ནི་མི་འོང་། མར་མནན་དགོ་ཟེར། རྭཝ་ཡོད་པ་ཅིན་རྭཝ་ཁར་ཤེད་འཐེན་ཞིནམ་ལས་མནན་དགོ་ཟེར། ཨ་ནི་བཟུམ་སྦེ་ལྟོ་གོས་ཡོད་པ་ཅིན་ལྟོ་གོས་ཁ་ལས་མར་ཨེབ་སྟེ་གི་སྦེ་ཨ་ནི་སྦེ་དེ་ལས་ཏེ་འབད་དགོ་ཟེར། ཏེ་རང་དང་འདྲ་འདྲ་རང་དང་གོ་ས་འབད་རུང་ག་ཅི་འབད་རུང་མཉམ་མཉམ་ཡོད་པ་ཅིན་ཨ་ནི་ཚུ་གཅིག་ཁར་ལུ་སྦེ་མཐུན་ལམ་གྱི་ཐོག་ལུ་སྦེ་ད་ཨ་ནི་སྦེ་འབད་དགོ་ཟེར་མི་འདི་འཇིག་རྟེན་ནང་ལུ་རྒྱལཔོ་གིས་རྒྱལ་ཁབ་སྐྱོང་པ་ཅིན་བློན་པོ་གིས་རྒྱལ་ཁབ་སྐྱོང་པ་ཅིན་དཔོན་དང་དེ་ཚུ་གིས་རྒྱལ་ཁབ་སྐྱོང་པ་ཅིན་ཨ་ནི་གི་སྐྱོང་ཐངས་ཨིན་ཟེར་སླབ་མས་ལགས། འབངས་མི་སེར་ལུ་བྱམས་སྐྱོང་གིས་སྐྱོང་དགོ་ཟེར་ལོ་རྒྱུས་མས། མ་ཉན་མི་འདི་ཚུ་ཁྲིམས་ཀྱིས་སྦེ་ཚར་གཅད་དགོ་ཟེར་ལོ་རྒྱུས་མས། འདྲ་འདྲ་འདི་ཚུ་ལུ་བློ་མཐུན་སེམས་མཐུན་གྱི་ཐོག་ལས་སྦེ་མཐུན་ལམ་གྱི་ཐོག་ལས་སྦེ་འབད་དགོ་ཟེར་ལོ་རྒྱུས་མས། ཐབ་ཐོབ་བཏང་འབད་ནི་མི་འོང་ཟེར་ཨ་ནི་ལེགས་ཤོམ་མེད་སྨ་རེ་ཟེར། ད་ཨ་ནི་སྦེ་འབདཝ་ད་ལུ་དེ་ཚུ་ཏེ་རྒྱལཔོ་གིས་མཁྱེན་ཟེར་སླབ་མས། གུར་དཀར་རྒྱལཔོ་ཁྱོད་ཀྱིས་ལེགས་ཤོམ་སྦེ་ར་མཁྱེན་ཟེར་སླབ་མས། ད་ཨ་ནི་ད་རིས་ཁག་ཆེ་གི་གྲོས་མཐུན་ཨིན་པས། དེ་ནང་ལུ་རྒྱལཔོ་གིས་འགོ་བཙུགས་པའི་གི་དེ་ནང་ལུ་འཛོམས་མི་གི་གོང་བློན་བློན་པོ་དེ་ལས་ཏེ་བ་དུར་ཤན་པ་ཨ་ནི་ཆ་ཁྱབ་ཀྱིས་དེ་ལས་ཏེ་མནོ་བསམ་ལེགས་ཤོམ་སྦེ་ཐུགས་བཞེད་ལེགས་ཤོམ་སྦེ་གནང་ཞིནམ་ལས་དེ་ལས་ལན་ཅིག་ཞུ་གེ་ཟེར། ད་ཨ་ནི་སྦེ་ཏེ་དེ་ནང་བཞུགས་མི་གི་རྒྱལཔོ་དང་བློན་པོ་ཆ་ཁྱབ་ཀྱི་ཐུགས་ཁ་ལུ་ཨ་ནི་བཞག་ཟེར། ད་ཨོཾ་མ་ཎི་པདྨེ་ཧཱུྃ་ཟེར་ད་ཨ་ནི་སྦེ་ཏེ་གླུ་འདི་ད་ཨ་ནི་སྦེ་བཏང་ཡི་ཟེར་ཨིན་པས། ད་ཨ་ནི་སྦེ་གླུ་འདི་བཏངམ་ད་ལུ་དེ་ནང་ཡོད་མི་གི་རྒྱལཔོ་དང་བློན་པོ་བ་དུར་ཤན་པ་ཨ་ནི་འདི་ཚུ་ག་ར་ཐེངས་མ་གཅིག་ལོ་རྒྱུས་ག་ནི་སླབ་སའི་ས་གོ་མ་ཐོབ་པར་ག་ར་དེ་ལས་ཧ་རི་ཧུ་རི་བཏང་། དེ་ལས་ཏེ་ལ་ལུ་ཅིག་ཁུ་སིམ་སི་སྦེ་ཏེ་ཨ་ནི་སྦེ་སྡོད་དགོཔ་ཐོན་ཡི་ཟེར་ཨིན་པས། ད་དེ་གི་གཏམ་ལོ་རྒྱུས་གསརཔ་ཅིག་མས་པ་ཏེ་སྨོ་ཤིག། ད་ཨ་ནི་འབད་ནི་འདི་གིས་ད་ཨ་ནི་འབདཝ་ད་ལུ་ཏེ་གུར་དཀར་རྒྱལཔོ་འདི་གིས་མནོ་བསམ་ཅིག་བཏང་ཡི་ཟེར་མས། ནང་སུ་ཁོ་ལས་ག་ར་གིས་མནོ་བསམ་བཏང་དང་པ་ག་ར་གཏམ་ཁ་ལས་མ་ཐོནམ་ད་ལུ་གུར་དཀར་རྒྱལཔོ་འདི་གིས་ནང་ན་ལུ་ཐུགས་བཞེད་ག་དེ་སྦེ་གནང་ཡི་ཟེར་བ་ཅིན་སེང་ལྕམ་འབྲུག་མོ་འདི་ནང་ལུ་སེང་ལྕམ་གྱི་དོན་དག་ལུ་གླིང་དང་ཧོར་གནམ་མེད་ས་མེད་དམག་རྐྱབ་དགོཔ་ཐོན་ཡི་ཟེར་ང་གིས། ད་ཨ་ནི་དེ་གི་སྐབས་ལུ་ང་རའི་གི་སྤུན་ཆ་ཧོར་གྱི་རྒྱལཔོ་གུར་སེར་འདི་ད་ཨ་ནི་དམག་ནང་ལུ་ཤི་དགོཔ་ཐོན་ཡི་ཟེར། དེ་བཟུམ་སྦེ་ང་རའི་གི་སྲས་ལྷའུ་ལེགས་པ་དང་སྲས་ཁྲི་བཙུན་གྱིས་གཙོས་པའི་གི་རྒྱལ་པོའི་སྲས་དགུ་དེ་ཅིག། དེ་བཟུམ་སྦེ་བ་དུར་དང་ཤན་པ་མ་ཧེ་ཟེར་ཅིག། ལྷག་པར་དུ་ཏེ་དམག་འབུམ་འབུམ་སྦེ་ཨ་ནི་སྦེ་ཤི་ཞིནམ་ལས་སེང་ལྕམ་འདི་ང་གིས་ཧོར་ལུ་འཁྱིད་འོང་ཚུགསཔ་ཅིག་ཏེ་བྱུང་ཡི་ཟེར་མས། ཨིན་ས་ཅི་རུང་ར་ད་ལྟོ་ཚུན་ཚོད་ཀྱི་བར་ན་ཁོ་ལུ་སེམས་དང་སེམས་གཉིས་གཅིག་ཁར་མཐུན། ཏེ་མི་གཞི་གཅིག་ཁར་མཐུན་ཏེ་གི་སྦེ་དེ་ལས་ཏེ་ཧ་ཧ་ཧི་ཧི་ཟེར་མི་འདི་རྩ་དང་སྤུ་ལས་ར་ཏེ་སྡོད་མ་ཚུགས་པར་ལོ་དང་ཟླཝ་ད་ཨ་ནི་སྦེ་ཡར་སོ་ཡི་ཟེར། ལྷག་པར་དུ་སེང་ལྕམ་འདི་གིས་ངེ་གི་ཕོ་བྲང་འདི་འགྱིམ་སྟེ་འོང་ནི་འདི་ཕར་བཞག། མིག་ཏོ་ཙམ་ཡང་མ་བལྟ་བར་ད་ཨ་ནི་སྦེ་ཡུན་རིངམོ་ཡར་སོ་ཡི་ཟེར། ད་ངེ་གི་སེམས་འདི་གིས་ག་དེ་སྦེ་རྐྱབ་རུང་ར་ཏེ་མོ་འདི་སྤང་ར་མི་ཚུགས་པས་ཟེར། ད་མོ་གི་གཟུགས་ཀྱི་མཛེས་ཧོད་དེ་ལས་དེ་དང་བསྟུན་ཏེ་སྦེ་གི་གཟུགས་ཀྱི་རྣམ་འགྱུར་ལེགས་པས་སླབ་ཚུགས་པའི་གི་དེ་ནང་ལུ་ཏེ་རྒྱན་ཆ་འདི་ཚུ་འདྲ་མ་འདྲ་བཏགས་པའི་སྒང་ལས་ག་ཏེ་ལས་བལྟ་རུང་མགུ་ལས་བལྟ་རུང་མཇུག་ལས་བལྟ་རུང་ར་ཕུན་སུམ་ཚོགས་ཏོག་ཏོ་ཅིག་དང་སེམས་འཕྲོག་སི་སི་ཅིག། དེ་ལས་དེ་གིས་ར་མ་ཚད་ན་ཚོད་འབད་རུང་ཟེར་རུང་གནམ་མེད་ས་མེད་ཏོག་ཏོ། ཏེ་མོ་ལོ་ཡོདཔ་ཅིག་ད་15 16དེ་ཅིག་གི་མཚམས་ར་ཨིན་མས། ཏེ་ཨ་ནེམ་ཅིག་གི་ནང་ན་ལུ་མོ་ངེ་གི་བཙུནམོ་སྦེ་འབད་ཚུགས་པ་ཅིན་འདི་གནམ་མེད་ས་མེད་འོས་འབབ་ཡོད་ནི་མས་ཟེར། གནམ་མེད་ས་མེད་ཀྱི་དེ་ལས་ཏེ་ཕུན་སུམ་ཚོགས་ཏོག་ཏོ་ཅིག་འོང་ནི་ཨིན་པས་ཟེར། ད་ཨ་ནི་བཟུམ་སྦེ་མནོ་བསམ་བཏང་སྡོད་ས་ཅིག་རུང་ར་བསམ་པའི་དོན་དག་འདི་རྩ་ལས་འགྲུབ་མ་ཚུགས་འོང་ཟེར། ད་མོ་དང་གཅིག་ཁར་ལུ་སྡོད་དེ་གི་སྦེ་ཏེ་ང་བཅས་ར་ཏེ་ཞག་གཅིག་ཁར་ཉལ་སྡོད་ས་གཅིག་ཁར་སྡོད་དེ་གི་སྦེ་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་དགའ་སྤྲོ་རྒྱུ་སེམས་ཀྱི་སྤྲོ་བ་སྟོན་ནི་གི་མནོ་བསམ་འདི་ཚུ་ག་དེ་སྦེ་ཡོད་ས་ཅིག་རུང་ར་དེ་ལས་ཏེ་འབད་མ་ཚུགས་ཟེར། ང་དང་མོ་གི་སེམས་འདི་ཆུ་དང་ཨོམ་སླ་བསྲེ་རྐྱབ་དོ་བཟུམ་སྦེ་ཏེ་ཨ་ནི་སྦེ་འཆམ་མཐུན་གྱི་ངང་ལས་སྦེ་ཏེ་སྡོད་ནི་གི་མནོ་བསམ་བཏང་ས་ཅིག་རུང་ད་ལྟོ་ཚུན་ཚོད་ཀྱི་བར་ན་ཀུན་ལུ་ངེ་གི་སེམས་ཁ་ལུ་མནོ་བསམ་བཏང་དོ་བཟུམ་སྦེ་རྩ་དང་སྤུ་ལས་ར་དེ་ལས་ཏེ་འགྱོ་མ་བཏུབ་ཟེར། ད་ད་རིས་བཟུམ་ཅིག་འབད་བ་ཅིན་མོ་གིས་ང་ལུ་ལོ་རྒྱུས་ཅིག་སླབ་ཨིན་པས་ཟེར། ད་མོ་གིས་ང་ལུ་ལོ་རྒྱུས་ཅིག་སླབ་ང་ལུ་རེ་བ་ཅིག་བཏོན་འོངམ་ད་ལུ་འགོ་བཙུགས་པའི་སྒང་ལས་ར་ང་གིས་མོ་གི་རེ་བ་འདི་བཟློག་བཏང་ད་པ་ཅིན་མོ་གི་རེ་བ་འདི་འགྲུབ་མ་ཚུགས་བཟུམ་ཅིག་འབད་བ་ཅིན་དེ་ལས་དོ་རུང་དེ་སྦེ་ར་སྡོད་དེ་གི་སྦེ་མི་མ་ཧེ་ཟེར་བསད། མི་མ་ཧེ་ཟེར་དམག་རྐྱབ་མི་འདི་ད་དེ་གི་དོན་དག་ལུ་ཨིན་ས་འདི་ཁུངས་ཅིག་ག་ནི་མེདཔ་འགྱོ་ནི་ཨིན་པས་ཟེར། ད་ཨ་ནི་སྦེ་འབད་བ་ཅིན་ད་སྟབས་མི་བདེ་ནི་མས། ད་ད་རིས་ང་གིས་གནང་བ་འདི་གནང་འབད་བ་ཅིན་ད་དེ་ལས་ཏེ་མོ་གིས་རིམ་པ་བཞིན་དུ་གི་སྦེ་ངེ་གི་ཕོ་བྲང་འདི་ནང་ཡང་འོང་། དེ་ལས་ནཱ་ལུ་སྡོད་སྦེ་གཏམ་དང་ལོ་རྒྱུས་འདི་ཚུ་ཏེ་སླབ། དེ་ལས་སྡོད་ཀྱི་སྡོད་ཀྱི་སྦེ་འབད་ཞིནམ་ཏེ་བློ་སེམས་འདི་ཚུ་གཅིག་ཁར་མཐུན་ཏེ་གི་སྦེ་དེ་ལས་མོ་ཡང་དེ་ལས་ཏེ་ང་དང་གཅིག་ཁར་ལུ་ཏེ་སྡོད་ནི་གི་ཏེ་གོ་སྐབས་ངེ་གི་ཏེ་ལྟ་བའི་མིག་དེ་ལས་ཏེ་ཁོག་པའི་གི་དོན་ཧིང་བཟུམ་ཅིག་སྦེ་དེ་ལུ་འགྱོ་ནི་ཨིན་པས་ཟེར། ངེ་གི་སེམས་ཀྱི་སེམས་རྟེན་བཟུམ་ཅིག་སྦེ་དེ་ལས་སྡོད་ཀྱི་སྡོད་ཀྱི་ཏེ་མོ་གིས་ང་ལུ་བློ་གཏད་དེ་གི་སྦེ་ད་ཨ་ནི་སྦེ་འབད་ནི་ཨིན་མས། འགྱོ་བཏུབ་ནི་མས་ཟེར་མི་གི་དེ་ལས་མནོ་བསམ་བཏང་ཨ་ནི་སྦེ་ཐུགས་བཞེད་གནང་སྟེ་གི་སྦེ་སེམས་འདི་ཏེ་འདོད་པའི་གི་དབང་ལུ་ཐལ་ཏེ་གི་སྦེ་ད་ཨ་ནི་སྦེ་མནོ་བསམ་བཏང་ཡི་ཟེར་མས། ཏེ་ཁ་ལས་ག་ནི་མ་སླབ་ཟེར་མས། ཏེ་ག་ར་ད་ལྟོ་མནོ་བསམ་བཏང་མི་ལུ་བཞིན་མས། ག་ར་ཐེངས་མ་ཅིག་ཏེ་དེ་གི་སྐབས་ལུ་སྟོབས་ཆེན་གླང་པོ་ཁྲ་འབར་འདི་དང་བ་དུར་མཆོང་ལ་སྨུག་པོ་གཉིས་འདི་རུང་ཨ་ནི་འདི་ཚུ་བརྒྱ་ཆ་100རང་གི་རྒྱལ་ཁབ་ལུ་ཤ་ཚ་ཧིང་ཚ་ཡོད་པའི་མི་ཨིན་པས། ད་ཁོང་ཡང་ཏེ་མ་པ་བདུད་ཀྱི་བུ་ངོ་མ་ར་མེན་སོ་ཏེ། ད་ཨ་ནི་གཉིས་ཀྱིས་མནོ་བསམ་དེ་སྦེ་བཏང་ཡི་ཟེར་སླབ་མས། གླིང་དཀར་སྟོད་ལུ་མ་པ་ལས་ར་མ་དགའ་མི་གི་མི་ཨ་ནི་ཁོང་འདི་ཚུ། གླིང་དཀར་སྟོད་ལུ་མ་པ་ལས་ར་མི་དགའ། ད་ཨ་ནི་ལ་ཟེར་མ་འོ་དེ་ལེགས་ཤོམ་ཅིག་མེན་འོང་སྨ་རེ་ཟེར། ཁོང་གཉིས་ཆ་ར་གིས་མནོ་བསམ་བཏང་ཐངས་འདི་ཅོག་ར་གཅིག་སྦེ། ཁ་འདི་འབད་ཟེར་ཧན་ཏོང་ཏོ་སྦེ། གཟུགས་ཀྱི་རྣམ་འགྱུར་འདི་འབད་ཟེར་མཛེས་ཏོག་ཏོ་སྦེ་ཡོད་པས་ཟེར་སླབ་མས། མེ་ཏོག་བཟུམ་སྦེ་ཕྱི་མེ་ཏོག་ནང་ན་གཙང་སྦེ་ཨ་ནི་བཟུམ་ཅིག་ར་འོང་སྨ་རེ་ཟེར། དེ་ང་ལྟ་བུ་ད་ལུ་མགུ་སྐོར་གྱི་ལཱ་ཅིག་དོ་རུང་འགོ་བཙུགསཔ་མེན་ན་མནོཝ་ཅིག་འདུག་ཟེར། ཁོ་མནོ་བསམ་བཏང་ཡི་ཟེར་མས། ཤན་པ་རྨེ་རུ་རྩེ་འདི་དང་ཐང་དཀར་ག་ཅི་ལོ་ཐང་རྩེ་གཡུ་འབྲུག་ཨ་ནི་གཉིས་འདི་དོ་རུང་ཁོང་གཉིས་ཀྱིས་བརྟག་ཞིབ་མ་བྱས་པའི་གི་ལཱ་ཅིག་དང་ཉེན་ཁ་ཅན་གྱི་ལཱ་ཅིག་མཇུག་ལུ་ཧོར་གྱི་རྒྱལ་ཁབ་འདི་ལུ་གནོད་ནི་གི་ལཱ་ཅིག་དོ་རུང་ཁོང་གཉིས་ཆ་འདི་གིས་སྦེ་འབད་དོ་སྨ་རེ། དེ་འདི་ཐད་རི་བ་རི་ར་མཇུག་ནམ་མཇུག་ལུ་ཧོར་གྱི་རྒྱལ་ཁབ་འདི་ལུ་གནོད་ནི་ཅིག་ཐད་རི་བ་རི་འོང་སྨ་རེ་ཟེར་ཁོང་གཉིས་ཨ་ནི་སྦེ་མནོ་བསམ་བཏང་ཡི་ཟེར་ཨིན་པས་ལགས། དེ་གི་སྐབས་ལུ་དེ་ལས་འདི་མགར་ཆོས་དར་རྒྱལ་པོ་ཟེར་མི་ཅིག་ཡོད། ད་ཨ་ནི་འདི་དེ་ལས་འདི་གནམ་མེད་ས་མེད་ནང་ན་ལུ་ཆོས་ཡོད་མི་གི་ཧོར་གྱི་རྒྱལཔོ་ཅིག་མས། སྐྱེ་ས་འབད་ས་ཧོར་ལུ་སྐྱེས་ཅི་སྦེ། ད་ཨ་ནི་གིས་ཁོ་འདི་མནོ་བསམ་བཏང་ཡི་ཟེར་མས། ཏེ་ཧེ་མ་ལས་ར་ཁོང་རྒྱ་ཚ་ཞལ་དཀར་འདི་ཚུ་དེ་ལུ་གཤགས་པའི་སྒང་ལས་ད་ཨ་ནི་གཏམ་པ་འདི་ཐོན་པའི་སྒང་ལས་སེམས་ཀྱིས་བཟོད་མ་ཚུགས་མི་གི་དེ་ལས་མི་ཨིན་པས། གླིང་གེ་སར་རྒྱལ་པོ་དད་པ་ཡོད་མི། ད་ཨ་ནི་གིས་ཁོ་གིས་ཏེ་རྒྱ་ཚ་ཞལ་དཀར་འདི་ཨ་ནི་སྦེ་དམག་ནང་གཤགས་སོང་། དེ་ལས་མི་ནག་གིས་དེ་ལས་ཏེ་ག་ཅི་ཚུ་བྱས་མི་སྦེ་སྡོད་མི་འདི་ཁོ་ཡང་སེམས་ཀྱི་གཏིང་ལུ་ཧེ་མ་བཟོད་མ་ཚུགས་པར་ཡོད་དོ་མས། ཏེ་ཨིན་རུང་ཏེ་ཁོ་གིས་ལྟག་ལས་རྒྱལཔོ་བཞེངས་ནི་ཡོད་ནི་འདི་གིས་ཁོ་ལུ་དེ་ལས་དེ་ནང་ལུ་བཀྲོངས་ནི་གི་དབང་ཚད་མེད་པའི་ནི་འདི་གིས་ཨ་ནི་སྦེ་ར་ལུས་སྡོད་དོ་འབད་ནི་འདི་གིས་ སྦེ་མནོ་བསམ་བཏང་ཡི་ཟེར་མས། ཝའི་ད་ག་དེ་སྦེ་ད་འཛམ་བུ་གླིང་སྤྱིར་བཏང་དང་ང་བཅས་ཧོར་དང་གླིང་རྒྱ་གར་དང་རྒྱ་ནག་ལུ་གནོད་ག་མི་གནོད་འདི་ཏན་ཏན་ཅིག་མི་ཤེས་པས་ཟེར་སླབ་མས། ག་དེ་སྦེ་ཨིན་ཟེར་ཅི་རུང་ར་དེ་ལས་ཧོར་གྱི་རྒྱལ་ཁབ་འདི་ནང་ལུ་རྒྱ་ཚ་ཞལ་དཀར་འདི་ཤི་ས་འདི་ཧོར་གྱི་རྒྱལ་ཁབ་ནང་སྦེ་བཏང་པ། གཉིས་པ་ཟེརཝ་ད་ལུ་ཤི་བའི་གི་སྐབས་ལུ་དམག་ནང་འབད་ནི་འདི་གིས་ང་རྒྱལ་དང་ཞེ་སྡང་ཕྲག་དོག་ད་ཨ་ནི་འདི་ཚུ་གི་ཐོག་ལུ་ཤི་ཤིཝ་འབད་ནི་འདི་གིས་སྣང་བ་མ་དག་པ་གནམ་མེད་ས་མེད་སྟབས་མ་བདེཝ་འདི་ཐོན་ནི་ཨིན་པས་ཟེར་སླབ་མས་ལགས། ད་ཨ་ནི་ཤིཝ་ད་ལུ་སེམས་དད་པ་དང་ངེས་འབྱུང་དགེ་བ་གི་སེམས་ཀྱི་ཐོག་ལུ་ཤི་དགོ་ཟེར་མི་ཨ་ནི་མས། ཤིཝ་ད་ལུ་ད་ཨ་ནི་དམག་དང་ང་རྒྱལ་ཕྲག་དོག་ཨ་ནི་ཚུ་གི་ཐོག་ལུ་ཤི་བ་ཅིན་ད་ཨ་ནི་ཕྲང་ཕྲང་ས་ར་ཏེ་དམྱལ་བ་ཡང་སོས་ནང་ལུ་སྐྱེ་ཡི་ཟེར་ཨིན་མས་པ། ཏེ་ཡང་སོས་ནང་མ་སྐྱེ་རུང་དེ་ལས་ཏེ་ཨ་ནི་ལྷ་མ་ཡིན་གྱི་གནས་ཏེ་ཨ་ནི་ཚུ་ནང་ལུ་ཕར་སྐྱེ། དེ་ལས་ཏེ་ང་བཅས་ར་གི་སྣང་བ་མ་དག་པ་དེ་ལས་ཨ་ནི་བཟུམ་སྦེ་དོ་རུང་ལས་མ་དག་པའི་གི་ས་གོ་ནང་ལུ་ཕར་ཨ་ནི་སྦེ་ར་སྐྱེ་འགྱོ་ཡི་ཟེར། དེ་འབད་ནི་འདི་གིས་ཏེ་ཁོ་གིས་ཐུགས་བཞེད་གནང་། ཨ་ནི་སྦེ་ཏེ་ཕན་དང་གནོད་པ་འདི་ག་དེ་སྦེ་ཨིན་རུང་ར་ཤི་སའི་ཧོར་གྱི་ས་གོ་ནང་སྦེ་དོ་རུང་དུས་ཚོད་འདི་དམག་ནང་ལུ་ཞེ་སྡང་ང་རྒྱལ་ཕྲག་དོག་གི་ཐོག་ལུ་ཤི་ཤིཝ་འབད་ནི་འདི་གིས་ཨ་ནི་འཆི་ཁ་གི་སེམས་ཀྱི་མཚམས་སྦྱོར་འདི་ཏེ་ལེགས་ཤོམ་ཅིག་སྦེ་མ་འགྱོ་ཟེར། ད་ཨ་ནི་འབད་ནི་འདི་གིས་ད་ཞེ་སྡང་དང་ང་རྒྱལ་གྱིས་སྦེ་དེ་ལས་མི་མ་ཡིན་ལུ་སྐྱེ། ཕྲག་དོག་གིས་སྦེ་ཏེ་སྐྱེ་སྦེ་ཏེ་རྒྱལ་པོའི་གི་རྒྱལ་སྲིད་འདི་ལུ་ཏེ་གནོད་ནི་འདི་ཏེ་བདེན་པ་ཅིག་ཡོད་པ་སྲིད་ནི་མས་ཟེར། སྲིད་ནི་ཨིན་པས་ཟེར། ད་ཧོར་ལུ་ཡང་དེ་གི་གདོན་བཟུམ་སྦེ་ང་བཅས་ར་གནོད་ནི་གི་ཉེན་ཁ་འདི་ཡོད་ར་ཡོད་ནི་མས་ཟེར། ཏེ་གཅིག་གི་ཁ་ཐུག་ལས་མནོ་བསམ་བཏང་བལྟ་བ་ཅིན་གླིང་འདི་ཚུ་ཁོང་ར་མནོ་བསམ་བཏང་ནི་མིན་འདུག་ཟེར། ཨ་ནི་ང་བཅས་ཀྱི་དུར་ས་ཟེར། ད་ཨ་ནི་འདི་གཅིག་ཁར་བཞག་ཞིནམ་ལས་ཨ་ནི་མི་དགའ་ཡ་པ་ལགས། ཨ་ནི་གི་ད་ང་བཅས་ཀྱི་སྐུ་གདུང་ཨིན་རུང་དམག་གདུང་ཨིན་རུང་ས་གོ་གཅིག་ནང་བཞག་ས་ཞིནམ་ལས་ཨ་ནི་ལོག་ཅི་ར་དཀྲོག་ནི་འདི། ཨ་ནི་གིས་དཀྲོག་པ་ཅིན་དཔེར་ན་ང་བཅས་ར་གི་ཞབས་དྲུང་གི་དམག་གདུང་འབད་རུང་ཏེ་སྔོན་གྱི་དུས་ལས་ཡོད་ལགས། ཞབས་དྲུང་གི་དམག་གདུང་འདི་དཀྲོགཔ་ལས་བརྟེན་ཞིནམ་ལས་རྒྱལ་ཁམས་ནང་ལུ་སྟབས་མ་བདེཝ་ཐོན། དཔོན་ཨིན་རུང་མི་ཨིན་རུང་བླམ་ཨིན་རུང་རང་ལུ་ཡང་གནམ་མེད་ས་མེད་སྟབས་མ་བདེཝ་ཐོན་པའི་གི་ལོ་རྒྱུས་ཡོད་ལགས། ད་ཨ་ནི་འབདཝ་ད་ལུ་དམག་གདུང་འདི་ཚུ་དཀྲོག་པ་ཅིན་རྩ་ལས་ལེགས་ཤོམ་མེད་མི་ས་གོ་གཅིག་ནང་བསྐྱལ་ད་ཞིནམ་ལས། ད་ཨ་ནི་བཟུམ་གྱི་ཏེ་དུར་ས་དེ་ལས་ཏེ་ཨ་ནི་སྤོ་ནི་འདི་ཏེ་ལེགས་ཤོམ་ཅིག་མེན། དེ་བཞིན་གླིང་འདི་ཚུ་ཁོང་ར་གིས་ཤེས་ཡི་ཟེར། ད་རྒྱ་ཚ་ཞལ་དཀར་གྱིས་འདི་ད་དེ་ལུ་བསྟུན་མི་གི་ཏེ་དགེ་བ་དང་འདི་ཚུ་འབད་ཕྱི་ཁ་ལས་ཏེ་མ་བཏུབ་བཏུབ་སྦེ་བཞེངས་ནི་མ་གཏོགས་ཅིག་ལུ་ས་གོ་འདི་ནང་ལས་སྤོ་སྟེ་གཞན་ཁར་བསྐྱལ་ནི་འདི་ལོག་ཅི་ལོག་ཅི་འབད་ནི་འདི་དེ་ལས་ཏེ་གླིང་གི་ཁོང་ར་གི་ཁ་ཐུག་ལས་སྟབས་མ་བདེཝ་འོང་ཟེར་གྱི་ཏེ་དོགས་པ་ཅིག་ཟ་ཡི་ཟེར་མས། མགར་ཆོས་དར་རྒྱལཔོ་འདི་མ་སྤོ་བར་བཞག་རུང་བཏུབ་ནི་མས་པ་ཟེར། ད་ཨིན་རུང་ར་འདི་གི་སྐོར་ལས་འདི་ད་ང་ར་བ་འདི་ང་བ་འདི་ཁོང་ར་ཆ་ཁྱབ་ར་མཁསཔ་འོང་ཟེར་རུང་ལུང་བསྟན་ཡོད་དོ་འོང་ཟེར། ད་དེ་འབད་ནི་འདི་གིས་ད་ག་ནི་ཞུ་ཤེས་ད་ནི་ད་རེས་རྒྱལཔོ་གིས་བཀའ་ག་གནང་མི་འདི་ཆ་བཞག་སྟེ་གི་སྦེ་དེ་གི་ལྟག་ཏུ་གི་སྦེ་ཕྱག་ཞུ་ད་ནི་ཟེར། ཁོ་ཡང་ག་ནི་མ་སླབ་པར་ཁུ་སིམ་སི་སྦེ་ཨ་ནི་སྦེ་སྡོད་ད་ཡི་ཟེར་མས། དེ་ཚུ་ག་ར་རང་གི་སོ་སོ་གི་མནོ་བསམ་བཏང་ཐངས་ཨིན་པས་ལགས། ད་ཨ་ནི་གི་སྐབས་ལུ་དེ་ལས་ཏེ་རྒྱལཔོ་གུར་དཀར་འདི་ཏེ་ནང་ན་ལུ་ད་ཁོ་རའི་གི་བསམ་པའི་དོན་དག་འདི་རྒྱལ་ཁབ་འདི་གི་དོན་དག་ལུ་མེན་པས། གླིང་གི་དོན་དག་ལུ་མེན་པས། འཛམ་བུ་གླིང་གི་སེམས་ཅན་གྱི་དོན་དག་ལུ་བདེ་སྐྱིད་ཀྱི་མནོ་བསམ་བཏང་སྟེ་མེན་པར་ཁོ་རའི་གི་བསམ་པའི་གི་དོན་འདོད་པའི་གི་དོན་དག་འདི་ཨ་ནི་སེང་ལྕམ་འདི་དང་གཅིག་ཁར་སྡོད་ནི་འདི་ཨིན་པས། ཨ་ནི་གི་ཕུག་ལུ་བཞག་པའི་ཤུལ་ཨ་ནི་མནོ་བསམ་བཏང་བའི་ཤུལ་ཏེ་ཕྱི་ཁ་ལུ་ཏེ་ནང་ན་ལུ་སེམས་འདི་གིས་དེ་ལས་ཏེ་འདོད་པའི་གི་འདོད་ཆགས་འདི་གིས་ག་ཏེ་སྡོད་མ་ཚུགས་ཚུགས་ཅི་རུང་འདོད་ཆགས་ཆུ་ཁོལ་ཏེ་ཁོལ་ཏེ་གི་སྦེ་ཨ་ནི་འབད་ས་ཅི་རུང་ར་ཕྱི་ཁ་ཏེ་མེད་མི་གི་ཁུངས་མེད་པའི་ཤུལ་དེ་ལས་ཏེ་ཕྱི་ཁ་ལུ་ཏེ་དེ་གི་རྒྱལ་པོའི་གི་དབང་ཚད་བཟུམ་རྒྱལ་པོའི་གི་འཇིགས་སྐྲག་གི་ཐོག་ལས་འབད་བའི་ཤུལ་ད་དེ་ལས་ཏེ་དེ་གི་ལན་འདི་དེ་ལས་ཏེ་རྔམ་ཞིང་འགྱིང་ལུ་ཟེར་ཏེ་འཇིགས་སྐྲག་དང་བཅས་པའི་གི་ཐོག་ལུ་ཏེ་མེམ་ཨིམ་ཨིམ་མེམ་བཟོ་སྟེ་གི་སྦེ་འབད་བའི་ཤུལ་ཏེ་ཁོ་གིས་གླུ་ཅིག་དེ་སྦེ་བཏང་ཡི་ཟེར། ཏེ་དེ་སྦེ་ཨིན་པས་ལགས། ད་ཨ་ནི་འདི་ནང་ན་གི་སེམས་འདི་དེ་ལས་ཏེ་བསམ་པ་བཟང་པོ་མེན་པས། ནང་པ་གི་ནང་ན་གི་སེམས་འདི་འདོད་ཆགས་ཀྱི་ཐོག་ལུ་སྦེ་ཨིན་པས། ཏེ་ཕྱི་ཁ་ལུ་ཡ་རྒྱལཔོ་གིས་ཕྱག་ལཱ་ཆང་མི་མཛད་པས་ཟེར། རྒྱལཔོ་གིས་ཨ་ནི་ཨམ་སྲུ་གཅིག་གི་དོན་དག་ལུ་ད་ཨ་ནི་བཟུམ་ཚུན་ཚོད་ཀྱི་ལཱ་གང་མི་གོ་མི་ཨམ་སྲུ་གཅིག་གི་དོན་དག་ལུ་རྒྱལ་ཁབ་ལུ་གནོད་ནི་གི་ཕྱག་ལཱ། ཨམ་སྲུ་གཅིག་གི་དོན་དག་ལུ་རྒྱལ་ཁབ་ཕུང་ནི་གི་ཕྱག་ལཱ། དེ་ལས་ཏེ་ཨམ་སྲུ་གཅིག་ཐོབ་ནི་གི་དོན་དག་ལུ་ཨ་ནི་སྦེ་ཟེར་ཧེ་མ་ཡང་ཏེ་གནམ་མེད་ས་མེད་ཁ་བཏང་སྟབས་མ་བདེཝ་ལེ་ཤ་ཐོན་དོ་མས། ཨ་ནི་སྦེ་སླབ་ཀྱི་འདུག། ཏེ་འདི་ལུ་མེད་མི་ཁུངས་མེད་པའི་ཤུལ་དེ་ལས་ཏེ་རྒྱལ་པོའི་གི་གཟི་བརྗིད་ཀྱི་ཐོག་ལུ་སྦེ་དབང་ཚད་ཀྱི་ཐོག་ལུ་སྦེ་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། ཏེ་གླུ་འདི་ནཱ་བ་ཞུ་གེ། བཀའ་དྲིན་ཆེ།